ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་ཁ་ཉིནམ་གྱི་འཕྲོ་མཐུད་གླིང་གེ་སར་རྒྱལ་པོའི་གི་གཏམ་རྒྱུད་འདི་དེ་ནང་ལས་མར་དོ་རུང་ཚར་གཅིག་ཞུ་དགོ་ནི་ཨིན་པས་ལགས། ཏེ་འཕྲལ་འཕྲལ་ར་བར་ན་ཀོ་ལས་དུས་ཚོད་མི་ཐོབ་པར་ཏེ་ཡུན་རིངམོ་སྦེ་ར་ལུས་སོཔ་ཨིན་པས་ལགས། ཏེ་ད་རེས་དུས་ཚོད་ཏེ་ཐུང་ཀུ་ཅིག་ཏེ་ཐོབ་ཅི་ལགས། ད་ཁ་ཙ་ཁ་ཉིནམ་ད་གཙོ་བོ་ངོ་མ་འདི་ད་དུས་ཚོད་རན་ཏེ་གི་སྦེ་ལུང་བསྟན་དུས་ལ་བབ་སྟེ་གི་སྦེ་དེ་ལས་ཏེ་སྨར་ཁམས་ཟེར་མི་འདི་ནང་ལུ་ཏེ་གེ་སར་རྒྱལ་པོའི་གི་ཏེ་རྒྱལ་ཁབ་ཟེར་སླབ་རུང་བཏུབ་པས། དེ་ལས་ཏེ་རྒྱལ་ས་འདི་ཆགས་ནི་གི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དུས་ལ་བབ་ཨིན་པས། ད་དེ་གི་ཏེ་ལུང་བསྟན་ཡོད་ཟེར་ཅི་རུང་ར་དེ་ལས་ཏེ་སྔོན་གྱི་ལས་འདི་ཡོད་ཟེར་ཅི་རུང་ར་འཕྲལ་གྱི་རྐྱེན་འདི་ལུ་ལྟོས་ར་ལྟོས་དགོ་པས་ལགས། ལས་འདི་སད་ནི་གི་ཏེ་རྐྱེན་འདི་ཨིན་ཅི་མིན་ཅི་དགོ་པས། ད་ཨ་ནི་ནང་ལུ་ད་ཁོང་གླིང་ལུ་གནམ་མེད་ས་མེད་ཁཝ་རྐྱབ་སྟེ་གི་སྦེ་ཏེ་མི་འདི་ཚུ་འདི་དྲག་པས། དེ་ལས་ཏེ་སྒོ་ནོར་སེམས་ཅན་འདི་ཚུ་ཤི་ནི་གི་གདོང་ཁ་ཁར་ལྷོདཔ་ད་ལུ་ད་སྨར་ཁམས་ཏེ་ཨ་ནི་ཇོ་རུ་འདི་སྡོད་སའི་གི་ས་གོ་འདི་ནང་ལུ་ཏེ་ཁོང་གནས་དམྱལ་བ་འགྱོ་ནི་སྦེ་ས་ཆ་ཨ་ཕི་ནང་ལུ་ཏེ་ཁཝ་མ་རྐྱབ་ནི་འདི་གིས་སྦེ་ཟེར་ཏེ་ཡར་ལས་མར་ལོག་འགྱོ་ནི་སྦེ་ཐོན་ཡོདཔ་སྨོ་ལགས། ཏེ་དེ་གི་སྐབས་ལུ་ཏེ་ཇོ་རུ་འདི་གིས་ཕྱི་ལྟར་སྣང་གི་མཛད་པ་འདི་གནམ་མེད་ས་མེད་མ་རུངས་པ་སྦེ་གསེར་གདུང་ཨ་ནི་སྦེ་སྟོན་ནི་ཨིན་པས། ཏེ་གཙོ་བོ་ངོ་མ་འདི་དེ་ཚུ་ཁོང་གཞན་མི་འདི་ཚུ་ཟིལ་གྱིས་གནོན་ནི་གི་དོན་དག་ལུ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་གླིང་གི་དཔའ་བརྟུལ་ཁས་བླངས་ཐོན་ཟེརཝ་ད་ལུ་ག་ར་ཐོན་ནི་མེད་པའི་སྒང་ལས་ཏེ་སྤོ་བོ་རྒྱ་ཚ་ཞལ་དཀར་འདི་གིས་དེ་སྦེ་འབད་བ་ཅིན་ཏེ་ང་ར་འགྱོ་ནི་ཨིན་ཟེར་སྦེ་འབད་ཞིནམ་ཏེ་རྒྱ་ཚ་ཞལ་དཀར་གྱིས་གཙོས་པའི་གི་གླིང་གི་དཔའ་བརྟུལ་ཁོ་ར་རྩིསཔ་ད་ལུ་དྲུག་མི་སྨོ་ལགས། ཏེ་ཨ་ནི་སྦེ་བྱོན་ཞིནམ་ལས་ཏེ་ཁོང་ཆ་ཁྱབ་ཡང་ཕར་ལས་ཚུར་བདའ་སྦེ་ཨ་ནི་རིམ་པ་བཞིན་དུ་དེ་ལས་ཏེ་བྱོནམ་ད་ལུ་ཇོ་རུ་འདི་གིས་ཁོང་ཆ་ཁྱབ་ཀྱི་ང་རྒྱལ་འདི་མར་བཅག་ནི་གི་དོན་དག་ལུ་དེ་ལས་ཏེ་ཁོ་གིས་དེ་ལས་ཏེ་འུར་རྡོ་འདི་ཁ་ལུ་དེ་ལས་རྡོ་འདི་བཞག་སྦེ་འབད་ཞིནམ་ད་དེ་ལས་ཏེ་ནཱ་ལས་ཕར་བླུགས་ཏེ་དེ་ལས་ཏེ་ཁོང་ཆ་ཁྱབ་ཟིལ་གྱིས་གནོན་ནི་གི་དོན་དག་ལུ་དེ་ལས་ཏེ་གླུ་ཅིག་འཇིགས་སྒྲ་གི་ཐོག་ལས་སྦེ་བཏང་ཡི་ཟེར་ཏེ་དེ་ཚེ་ཨ་ནཱ་བཞག་ཡོདཔ་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད་གླུ་ཨ་ལ་ཐ་ལ་ཐ་ལ་ལེ་ཟེར། གླུ་ཐ་ལ་ལ་མོ་ཐ་ལ་ལེན། གླུ་ཁ་འཛིན་ལྷ་དང་སྲུང་མས་མཛོད། གླུ་ནག་མ་དང་མཁའ་འགྲོས་དྲོངས། སྡོང་གྲོགས་དགྲ་ལྷ་ཝེར་མ་གྱིས་ཟེར་ཞིནམ་ད་མ་དང་མཁའ་འགྲོ་མ་འདི་ཚུ་ལུ་གསོལཝ་བཏབ་སྦེ་འབད་ཞིནམ་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་དེ་ལས་ཏེ་ས་འདི་དེ་ལས་ཏེ་གཡུ་ལུང་སུམ་མདོ་ཟེར་མི་འདི་ནང་ཨིན་ཟེར་ཁོ་གི་ས་གོ་འདི་གི་མིང་ཨིན་པས། ཏེ་མི་ང་འདྲ་ང་ངོ་བུ་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་སྨུག་པོ་གདོང་གི་རྒྱུད་པ་དེ་ལས་ཏེ་རྒྱུད་པ་འདི་སྨུག་པོ་གདོང་གི་རྒྱུད་པ་ཨིན་ཟེར་མས། བསྐོས་ཐང་འདི་སྟེང་ལྷའི་ཡུལ་ལས་དེ་ལས་ཏེ་བསྐོས་བཏང་སྟེ་སྦེ་མི་ཅིག་ཨིན་ཟེར། ད་ད་ལྟོ་ང་ར་གི་བཟུམ་ཅིག་འབད་བ་ཅིན་དཔོན་ཆུང་ཇོ་རུ་རྒྱལ་པོ་ཟེར་མི་འདི་ཏེ་ང་ཨིན་སྨ་རེ་ཟེར། ད་ཁྱོད་ཕར་ལས་ཕར་འོང་མི་གི་ཇག་པ་མི་དྲུག་ཁྱེད་ཆ་ཁྱབ་ནཱ་ཉན་ཤིག་ཟེར་སླབ་མས། ཁྱེད་ཆ་ཁྱབ་ཀྱིས་ས་འདི་ལུ་ས་གི་སྦྱིན་བདག་མེདཔ་འདྲས་ཟེར་མནོ་བསམ་བཏངམ་འདྲས་མེན་ན་ཟེར། ས་འདི་ལུ་ས་གི་སྦྱིན་བདག་ཡོད་སྨ་རེ་ཟེར། དང་པ་ར་ཟེརཝ་ད་ལུ་ས་འདི་གི་དེ་ལས་ཏེ་ས་གི་སྦྱིན་བདག་འདི་ས་བདག་འཛིན་འབད་མི་འདི་རུང་ས་འདི་གྲུབ་པའི་སྒང་ལས་དུས་མཉམ་དུ་གྲུབ་འོང་མི་གི་དེ་ནང་གི་དེ་ལས་ཏེ་ས་གི་གཞི་བདག་ད་ཨ་ནི་དམག་གི་སྦོམ་ར་ཟེར་མི་འདི་ཡོད་སྨ་རེ་ཟེར་སླབ་མས་ལགས། དེ་ལས་དུས་ཕྱི་མ་དེ་ལས་ས་འདི་བདག་འཛིན་འབད་མི་གི་མི་བཟུམ་ཅིག་འབད་བ་ཅིན་མི་ཇོ་རུ་རྒྱལ་པོ་ཟེར་མི་འདི་ཡོད་ཟེར། ཨ་ནི་གི་ས་གཞི་འདི་ནང་གི་ལྷ་བཟུམ་ཅིག་འབད་བ་ཅིན་གཞི་བདག་དམག་གི་སྦོམ་ར་དང་མི་བཟུམ་ཅིག་འབད་བ་ཅིན་ཇོ་རུ་རྒྱལཔོ་ང་བཅས་ལྷ་དང་མི་གཉིས་ཡོད་ཟེར། ང་བཅས་གཉིས་ཀྱི་ས་བདག་ས་གི་སྦྱིན་བདག་ང་བཅས་གཉིས་ལུ་དེ་ལས་ཏེ་སྒོ་ཁར་གྱི་རྒྱུ་ནོར་སྒོ་ཁར་གྱི་དེ་ལས་ད་རྟ་ནོར་ཨ་ནི་འདི་ཚུ་ཏེ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་སྒོ་ཕྱུགས་འདི་ཚུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་སྟོད་ལུ་དེ་ལས་ཏེ་སྤྱང་ཀི་འབྲོང་ཨ་ནི་སྦེ་རི་ལུང་ཁྱབ་སྟེ་གི་སྦེ་ཡོད་ཟེར། བར་ན་ཀོ་ལུ་ཤཝ་དང་ཀ་ཤ་ལ་སོགས་པའི་གི་རི་དྭགས་འདི་ཚུ་གིས་གང་སྟེ་ཡོད་ཟེར། སྨད་ལུ་སྟག་གཟིག་དོམ་ལ་སོགས་པའི་གི་གཅན་གཟན་གྱི་རིགས་འདི་ཚུ་གིས་ད་ཨ་ནི་སྦེ་ གང་དེ་ཡོད་ཟེར། ཨ་ནི་འདི་ཚུ་ང་བཅས་ག་ར་གི་དེ་ལས་ཏེ་སྒོ་ནོར་ཨིན་སྨ་རེ་ཟེར། ད་འདི་ཚུ་སྤྱིར་བཏང་གི་ལོ་རྒྱུས་ཨིན་ཟེར། ད་དམིགས་བསལ་སྦེ་ར་ཨ་ནི་གི་ས་གཞི་འདི་ང་ཇོ་རུ་གིས་བཟུང་བཟུངམ་ཨིན་སྨ་རེ་ཟེར། ང་ཇོ་རུ་གི་བདག་པོ་ནང་ཨིན་ཟེར། ང་གི་ས་གཞི་འདི་ང་གིས་བཟུང་བཟུངམ་ཨིན་ཟེར། ཨ་ནི་ས་གཞི་འདི་ས་སྟོང་རི་སྟོང་འདི་ང་གིས་བཟུང་མི་ཉིནམ་ལས་འགོ་བཙུགས་ཏེ་གི་སྦེ་ས་འདི་ནང་ལུ་གནམ་ཉི་མ་ཨིན་ཟེར། ཇག་པ་ལྟས་ངན་བཀྲ་མ་ཤིསཔ་ཨ་ནི་བཟུམ་འདི་ཚུ་འགྱོ་སའི་གི་ས་གོ་མེད་གོ་ཟེར། དུས་ཧེ་མ་བཟུམ་སྦེ་མི་འདྲ་སྨ་རེ་ཟེར། ཉི་མ་ཇག་པ་དང་ཆོམ་རྐུན་འདི་ཚུ་འགྱོ་ནི་མེད་པའི་ཁར་ལུ་གནམ་ཕྱི་རུ་ལྷ་དང་འདྲེ་འདི་ཚུ་ཡར་དང་མར་འགྱོ་མ་ཧུ་མ་ཨ་ནི་སྦེ་སྡོད་སའི་གི་ས་གོ་ཅིག་ལུ་འགྱུར་སོཔ་ཨིན་ཟེར། ཨིན་ས་ཅི་རུང་ར་དོ་རུང་ཨ་ནི་ད་རིས་ནཱ་ལུ་འོང་མི་གི་ཇག་པ་ཧམ་པ་ཅན་མི་ཆོས་གྲུབ་འདི་ཚུ་བཟུམ་སྦེ་ཏེ་ང་ནཱ་ལྷོད་པའི་ཉིནམ་ལུ་དོ་རུང་རོགས་སྟོད་ལ་དྭགས་ཀྱི་ཚོང་པ་འདི་ཚུ་དེ་ལས་ཏེ་ཚོང་དང་ཟོང་འདི་ཚུ་འབག་སྟེ་གི་སྦེ་ཚོང་རྐྱབ་པར་འགྱོ་བའི་ལམ་ཁ་ལུ་ཏེ་ཨ་ནི་སྦེ་ལང་ཤོར་ཐལ་ཏེ་གི་ཧེ་མ་ལས་ར་མི་བཅོམ་ཨ་ནི་སྦེ་སྡོད་མི་གི་ཇག་པ་ཧོར་གྱི་ཇག་པ་ཨ་ནི་སྡིག་པ་ར་ཛ་གི་བུ་ལྔ་པོ་འདི་གིས་ད་ཨ་ནི་སྦེ་ལ་དྭགས་ཀྱི་ཚོང་པ་འདི་ཚུ་ལུ་འཕྲོག་བཅོམ་འབད་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ལ་དྭགས་ཀྱི་ཚོང་པ་འདི་ཚུ་གིས་ང་ལུ་རྒྱབ་འཚོལ་བ་ལུ་བརྟེན་ཏེ་གི་སྦེ་ང་ཇོ་རུ་གིས་ཁོང་ཆ་ཁྱབ་སྦེ་རྟིང་བདའ་སོང་སྟེ་གི་སྦེ་འགྱོཝ་ད་ལུ་ཏེ་ཁོང་ར་ཇག་པ་ཨ་ནི་ཆ་ཁྱབ་འདི་ཏེ་བྱོག་ཡར་སོ་ཡི་ཟེར་མས། བྱོག་ཡར་སོང་ལུ་བརྟེན་ཏེ་གི་སྦེ་ང་ཁོང་ཆ་ཁྱབ་ཀྱི་རྟིང་བདའ་ཏེ་མ་འགྱོ། ཁོང་ག་ཏེ་འགྱོ་ཡི་ན་མ་ཤེས་ཟེར་ཅི་རུང་ར་ཧོར་གྱི་ས་གོ་ནང་སོང་སྟེ་གི་སྦེ་ཨ་ནི་ཧོར་གྱི་དེ་ལས་རི་འདི་ཚུ་དེ་ལས་ཏེ་ས་གོ་འདི་ཚུ་ང་འུར་རྡོ་གཏོར་ཏེ་གི་སྦེ་རྩ་མེད་བཏང་ཡི་ཟེར། དེ་ལས་ཧོར་གྱི་ཐོ་རེ་འབར་བ་རྩེ་དགུ་ཟེར་མི་འདི་ངེ་གི་ལག་པར་བླངས། དེ་ལས་འདི་ག་མ་ཚད་དེ་ལས་འདི་ཁོང་གིས་འཕྱོག་འབག་མི་གི་ཟོང་དང་འདི་ཚུ་ལོག་སྟེ་གི་སྦེ་དེ་ལས་འདི་ཐོབ་སྟེ་གི་སྦེ་དེ་ལས་འདི་སྟོད་རྒྱ་ནག་གི་ཏེ་ཚོང་པ་ཁོང་ཆ་ཁྱབ་ཀྱི་ལག་པ་ལུ་ཏེ་ང་གིས་ཨ་ནི་སྦེ་ལན་སྤྲོད་ཅི་ཟེར་ཧོར་གྱི་ཇག་པ་འདི་ཚུ་ལས། ད་དེ་ལས་འདི་ལས་འགོ་བཙུགས་ཏེ་གི་སྦེ་དེ་ལས་འདི་ཚོང་པ་འདི་ཚུ་གིས་ང་ལུ་མགོ་བཏགས་ཏེ་གི་སྦེ་སྟོད་ལ་དྭགས་ཀྱི་ཚོང་པ་འདི་ཚུ་གིས་ཏེ་ང་ལུ་མགོ་བཏགས་ཏེ་གི་སྦེ་ཏེ་ཨ་ནི་སྦེ་འགྱོ་ཡི་ཟེར། དེ་ལས་ཁོང་ཆ་ཁྱབ་ཀྱིས་ང་ལུ་ཁྲལ་འདི་ཚུ་ཕུལ། འབུལ་བ་ཕུལ་ཆ་འདི་ཚུ་ཕུལ། དེ་འབད་ནི་འདི་གིས་ང་ཇོ་རུ་འདི་ལུ་ཨ་ནི་ཁྲལ་རྒྱལཔོ་གི་ཁྲལ་འགོ་དང་དང་པ་ཨ་ནི་སྦེ་བླངས། ཨ་ནི་སྦེ་ལེན་མི་གི་དུས་ཚོད་འདི་ཨ་ནི་ལས་ཨིན་ཟེར། དོ་རུང་ཨ་ནི་སྦེ་སྡོད་སྡོད་པའི་གི་ཤུལ་མ་ར་རྒྱ་ནག་གི་ཚོང་པ་རྒྱ་ཡི་ཚོང་པ་ལུ་སྟོང་ཕྲག་སྦེ་ཨ་ནི་སྦེ་འོང་མི་འདི་ཚུ་ལས་དོ་རུང་དེ་ལས་འདི་ཁོང་གིས་བཙན་འཕྲོག་འབད་དེ་གི་སྦེ་ཧོར་གྱི་ཇག་པ་འདི་ཚུ་གིས། ད་དེ་ལས་འདི་ཨ་ནི་སྦེ་འབད་བའི་སྐབས་ལུ་དེ་ལས་འདི་དེ་ར་མ་ཚད་དེ་ལས་འདི་མེན་མེན་ལགས། ཧོར་གྱི་མེན་མེན། ད་ཨ་ནི་ང་འདི་ནང་ལུ་ས་གོ་འདི་ནང་ལུ་སྡོདཔ་ད་ལུ་ད་ཨ་ནི་རྒྱ་ནག་གི་ཚོང་པ་འདི་ཚུ་གིས་མི་སྟོང་ཕྲག་སྦེ་འོང་སྟེ་གི་སྦེ་ཁོང་གིས་ཤུགས་བཙོང་སྟེ་གི་སྦེ་དེ་ནང་ཨེབ་འོངམ་ད་ལུ་དེ་ལས་འདི་ཡར་འགོ་ལས་ཐོན་མ་སྨོ་ལགས། ཇོ་རུ་གིས་སྤྲུལ་པ་སྟོན་ཏེ་ལ་དྭགས་ཨ་ནི་རྒྱ་ནག་གི་ཚོང་པ་འདི་ཚུ་དང་འཐབ། ཁོང་གིས་ཇོ་རུ་བསད། དོ་རུང་ཇོ་རུ་གི་སྤྲུལ་པ་ལེ་ཤ་ཐོན་མི་ལོ་རྒྱུས། མཐའ་མ་ཁོང་ཆ་ཁྱབ་ག་ར་ཚུར་བཟུང་། ཨ་ནི་སྦེ་ལོ་རྒྱུས་འདི་ཐོན་ཡི་པ། ད་ཨ་ནི་སྦེ་འབད་ཡི་ཟེར། ད་མཐའ་མ་ཁོང་ར་ཆ་ཁྱབ་སྦེ་ཕམ་ཁ་བླངས་ཏེ་གི་སྦེ་དེ་ལས་ངེ་གི་མངའ་འོག་ལུ་བསྡུ་སྟེ་གི་སྦེ་ཕྱག་རྟེན་དེ་ལས་འདི་མཇལ་དར་འབུལ་བ་འདི་ཚུ་ད་ཨ་ནི་སྦེ་ཕུལཝ་མ་ཚད་ང་དང་ཁོང་གི་བར་ན་ཁ་ཟས་བརྗེས་ཏེ་གི་སྦེ་འབདཝ་ད་ལུ་ཏེ་ཁོང་གིས་ཧེ་མ་ང་ལུ་གནོདཔ་བཀལ་ཁོང་གི་ཆད་པ་བཟུམ་ཅིག་སྦེ་ཁྲིམས་བཟུམ་ཅིག་སྦེ་ཏེ་ང་གིས་ཁོང་ལུ་ཕོ་བྲང་འདི་ཚུ་ཏེ་བརྩིགས་བཅུག་ཅི་ཟེར། རྫོང་འདི་ཚུ་བཞེངས་བཅུག་ཅི་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ང་ཇོ་རུ་ལུ་རྒྱལ་ཁ་གཉིས་པ་འདི་ད་ཨ་ནི་ལས་ཐོབ་ཅི་སྨ་རེ་ཟེར། ད་དཔེ་ཨ་ནི་བཟུམ་སྦེ་ད་དགྲ་དེ་ལས་འདི་ཨ་ནི་སྦེ་དཔུང་བསྒྲིགས་ཏེ་གི་སྦེ་ད་ཨ་ནི་སྦེ་འོང་མི་གི་སྐབས་ལུ་དགྲ་དཔུང་བསྒྲིགས་ཏེ་གི་སྦེ་རོགས་ལུ་དམག་རྐྱབ་པ་དང་བཅས་པ་ལུ་དང་པ་ར་རང་ལུ་ཟ་ས་ཡོད་ག་རང་ལུ་ག་དེམ་ཅིག་ཡོད་ག་རང་གིས་མ་ཤེསཔ་བཟུམ་ཅིག་འབད་བ་ཅིན་ཟེར་སླབ་མས་ལགས། རང་གིས་རོགས་ལུ་འབད་ཚུགས་པའི་གི་བློ་ཡི་གདེང་ཚོད་མེདཔ་བཟུམ་ཅིག་འབད་བ་ཅིན་ཏེ་འགོ་དང་འགོ་ལས་ར་མ་འབདཝ་དྲག་འོང་ཟེར། དང་པ་རོགས་ལུ་གནོདཔ་བཀལ་ཡི་ཟེར་འབད་བཞག་སྦེ་རོགས་ལུ་གནོདཔ་བཀལ་མ་ཚུགས་པར་མཐའ་མ་རོགས་ཀྱིས་ཕན་ཐོགས་སྦེ་འགྱོཝ་ཨིན་སྨ་རེ་ཟེར། དཔེ་འབད་བ་ཅིན་མེ་འབར་འབརཝ་འདི་ཁ་ལུ་དེ་ལས་འདི་ཤིང་བཀལ་བ་ཅིན་མེ་འདི་ལུ་གནོད་པ་མེད་པར་ཧེང་སྐལ་ར་ཤིང་སྐམ་འདི་བཀལ་ནི་ལས་མེ་གིས་ཕན་ཐོགས་སྦེ་འགྱོ། མེ་འདི་ཤུགས་སྦེ་འབརཝ་ཨིན། མེ་འདི་ཤུགས་སྦེ་འབརཝ་ཨིན་སྨ་རེ་ཟེར། དཔེ་ཨ་ནི་བཟུམ་སྦེ་ཁྱེད་ཕར་ལས་འོང་མི་གི་ཇག་པ་དྲུག་དེ་རྩ་ ཚར་ཁ་ཚུདཔ་ཡོད་ག་ཟེར། ཟ་ཚུགས་ཡོད་ག་ཟེར། དེ་མེད་པ་ཅིན་ཇོ་རུ་ང་ལུ་འགྲན་ཟླ་མ་འབདཝ་དྲག་འོང་། ལྟ་མ་འདི་གིས་ཇོ་རུ་ང་ལུ་གནོད་མ་ཚུགས་པའི་གི་ཁར་ལུ་ངེ་གི་རྒྱབ་སྐྱོར་སྦེ་དེ་ལས་ཏེ་འགྱོ་ནི་གི་དེ་ལས་ཏེ་ཉེན་ཁ་ཡོད་ཟེར། ཁྱེད་ར་ཆ་ཁྱབ་མནོ་བསམ་བཏང་ཟེར། ཁྱེད་ཆ་ཁྱབ་ཧམ་ཤེད་ཁར་སྐྱེས་གཏུམ་ཤེད་ཁར་སྐྱེས་ཏེ་གི་སྦེ་ངེའི་གདོང་འགྱིམ་སྟེ་གི་སྦེ་ངེ་གི་ས་གོ་ནང་ལུ་སྣང་བ་མེད་པར་སྦེ་འཇུག་འོང་ནི་གི་མནོ་བསམ་བཏངམ་ཨིན་པས། ཁྱེད་ཆ་ཁྱབ་ཀྱིས་ང་ལུ་བརྙས་བཅོས་འབད་ནི་གི་རྩིས་རྐྱབ་ཨིན་པས་སྨོ་ཟེར། ཚར་གཅིག་འབད་ཤིག་ཟེར། ཁྱེད་ཆ་ཁྱབ་ལུ་ཟ་ཚུགས་ཡོད་པ་ཅིན་ཟེར། ངེ་གི་ལག་པར་ཤེད་ཡོད་མི་གི་འུར་རྡོ་འདི་དགྲ་ལྷ་གི་རྟེན་མཁར་དང་པོ་འདི་ཨིན་སྨ་རེ་ཟེར། དགྲ་ལྷ་གི་འཁོར་སའི་གི་རྟེན་ཨིན་ཟེར། ད་དེ་གི་འུར་རྡོ་འདི་གི་དེ་ལས་ཏེ་བཤད་པ་རྐྱབ་ཨིན་པས་ལགས། ཁོང་གིས་འགྱོ་མི་འགྱོ་གི་ལོ་རྒྱུས་སླབ་པ་ཅིན་ནམ་མཁའ་ལས་སྐྱེས་མི་གི་གློག་འདི་དང་འདྲ་འདྲ་གི་འགྱོ་ཚད་ཡོད་ཟེར་སླབ་མས། ད་འུར་རྡོ་འདི་གི་འུར་རྡོ་ཕལ་པ་མེན་སྨ་རེ་ཟེར། སྤྱིར་བཏང་གི་འུར་རྡོ་བཟུམ་ཅིག་འབད་བ་ཅིན་ཡང་རྩྭ་ཡང་ཀོ་དེ་ལས་ཡང་གོ་ལ་གིས་སྦེ་སྡོད་འོང་ཟེར་མས། ངེ་གི་འུར་རྡོ་འདི་དེ་སྦེ་མེན་ཟེར་སླབ་མས། འུར་རྡོ་གི་རྒྱུ་འདི་ནང་ལུ་ག་ཅི་ཡོད་ཟེར་བ་ཅིན་མཁའ་འགྲོ་མ་1000གི་དེ་ལས་ཏེ་དབུ་སྐྲ་ཡོད་ཟེར། འུར་རྡོ་གི་རྒྱུ་ནང་ལུ་དབུ་སྐྲ་གི་དེ་ལས་གངས་སེང་གེ་དཀར་མོ་གི་གཡུ་རལ་གཡུའི་རལཔ་ལ་སོགས་རྐྱབ་སྟེ་གི་སྦེ་དེ་ནང་ལུ་སྟག་གི་རྒྱཝ་དེ་ལས་དེ་བཟུམ་སྦེ་འབྲོང་ཁྱིམ་སེང་གི་སྤུ་ཨ་ནི་འདི་ཚུ་དེ་ལས་སོ་དཀར་འདྲེ་ཟེར་སེམས་ཅན་ཅིག་མས། ཨ་ནི་གི་སྤུ་ལྔ་དེ་ལས་གི་ལ་སོགས་རྐྱབ་ཁལ་ཁ་ལུ་མཁའ་འགྲོ་མ་1000གི་དབུ་སྐྲ་འདི་ཚུ་བཙུགས་ཏེ་གི་སྦེ་ཨ་ནི་སྦེ་ཁལ་ཁ་གི་དེ་ལས་ཏེ་འུར་རྡོ་ཨིན་སྨ་རེ་ཟེར། ད་དེ་ལས་ཏེ་འུར་རྡོ་ཁལ་གྱི་དུས་ཚོད་ཨ་ནི་འདི་ཚུ་ནཱ་ལས་མར་སྦེ་བཤད་པ་རྐྱབ་སྟེ་གི་སྦེ་ཨིན་པས་ལགས། ལྷ་དང་ལྷམོ་དཔའ་བོ་སྲུང་མ་འདི་ཚུ་གིས་རྒྱབ་དང་སྟོང་གྲོགས་དེ་ལས་རྟགས་དང་རྟེན་འབྲེལ་སྒྲིག་སྟེ་གི་སྦེ་དེ་ལས་འབད་ཡི་གི་ལོ་རྒྱུས་འདི་ཚུ་ཨིན་པས་ལགས། ད་འདི་ཚུ་ག་ར་བཤད་པ་རྐྱབ་མི་དགོ་པས། ད་དེ་ལས་ཏེ་འུར་རྡོ་འདི་ཁར་སྐྱེས་ཡི་གི་རྡོ་ཨ་ནི་རྡོ་གནགཔོ་ལུག་གི་གོསཔ་བཟུམ་སྦེ་ཡོད་དོ་མས། ཨ་ནི་འདི་ཁྱོད་ལྟ་བ་གི་རྡོ་ཕལ་པ་ཅིག་ཨིན་མནོ་འདྲས་མེན་སྨ་རེ་ཟེར་མས། འུར་རྡོ་འདི་ཁར་སྐྱེས་ཡི་རྡོ་འདི་ལྷ་དང་འདྲེ་1000གི་བླ་རྡོ་ཨིན་ཟེར་སླབ་མས། ད་ཨ་ནི་དང་པོ་འདི་འུར་རྡོ་འདི་ཁྱེད་ཆ་ཁྱབ་ཀྱིས་འདྲེ་སུ་འདྲེ་ཟེར་སླབ་མས། དང་པ་ར་ཁྱེད་ར་ཆ་ཁྱབ་མནོ་བསམ་བཏང་ནི་གི་དོན་དག་ལུ་ངེ་གི་འུར་རྡོ་འདི་ཁྱེད་ཆ་ཁྱབ་ཀྱི་གདོང་ཁ་ལུ་ཕར་གྱི་ལོགས་ལུ་ཡོད་པའི་བྱག་འདི་ཁ་ལུ་ང་གིས་ཚར་གཅིག་འཕང་གེ་ཟེར། ཨ་ནི་བྱག་འདི་དེ་ལས་ཐོག་གིས་གཏོར་དེ་ཅིག་ངེ་གི་འུར་རྡོ་འདི་གིས་གཏོར་གེ་ཟེར། ད་ཨ་ནི་ཕར་གྱི་ལོགས་ཀྱི་བྱག་འདི་གིས་འདྲེ་ཚུགས་པ་ཅིན་ཁྱེད་མི་གིས་འདྲེ་ཚུགས་ཨིན་ཟེར། དེ་མེན་པ་ཅིན་མནོ་བསམ་བཏང་སྦེ་རྒྱབ་བཤིག་རྐྱབ་ལོག་སོང་ཟེར། ཁྱེད་ཆ་ཁྱབ་ཀྱིས་མི་མ་ཤི་གསོན་པོ་སྦེ་སྡོད་པའི་གི་ཁྱེད་ཀྱི་མིག་ཏོ་ཀོ་དོང་པེ་པེ་འདི་གི་གདོང་ཁ་ལུ་ཏེ་ང་གིས་ལྟདམོ་ཅིག་སྟོན་གེ། ད་ནི་གི་མིག་ཏོ་ཡོད་པ་ཅིན་ད་ཧ་ཕུ་ལུ་བལྟ་སྨ་རེ་ཟེར། ད་དེ་ལས་འུར་རྡོ་གཉིས་པ་འདི་ཨ་ནི་ཁྱེད་ཆ་ཁྱབ་ཀྱི་མགུ་ལས་མར་ལུ་དེ་ལས་འཕེན་ནི་ཨིན་སྨ་རེ་ཟེར། ཨ་ནི་འདི་དགྲ་ལྷ་གཉན་སྟག་གི་རྟེན་རྡོ་ཨིན་ཟེར། ཁྱེད་མི་དྲུག་འདི་གི་གཟུགས་འདི་དེ་ལས་ཏེ་ང་ག་ཅི་ལོ་བྱག་གཏོར་དེ་ཅིག་ཁྱེད་ཀྱི་གཟུགས་འདི་ད་ཨ་ནི་སྦེ་གཏོར་གེ་ཟེར། དེ་ལས་མི་འདི་ཚུ་གཏོར་བཞག་སྦེ་རྟ་དྲུག་འདི་ཏེ་ངེ་གི་གཏང་མ་སྦེ་དེ་ལས་ཏེ་ཚུར་ལེན་ནི་ཨིན་ཟེར། ད་ངེ་གི་ད་ལྟོ་རྨ་ལུང་སྨར་ཁམས་ཀྱི་ས་གོ་འདི་ནང་ལུ་སྟེང་ལྷ་ཡི་གི་དཀྱིལ་འཁོར་བཟུམ་ཅིག་ཨིན་ཟེར་མས། དེ་ནང་ལུ་འདྲེ་དམ་སྲི་འབྱུང་པོ་ལྟས་ངན་ཨ་ནི་བཟུམ་འདི་ཚུ་དོན་དག་ག་ནི་མེད་པར་ནཱ་འཁོར་སྲིད་འཁོར་ཐག་མི་ཆོད་ཟེར། ལྷ་ཡི་གྲལ་ཁ་ལུ་འདྲེ་འཁོར་ཐག་མི་ཆོད་སྨ་རེ་ཟེར། དེ་འོ་འདི་ང་སླབ་མི་གི་བློ་དང་གཏམ་ལོ་རྒྱུས་འདི་ཚུ་གོ་ནི་གི་ཉན་ནི་གི་རྣམ་ཅོ་ཡོད། མནོ་ཡི་གི་དོན་ཧིང་ཡོད་པ་ཅིན་དེ་ལས་སེམས་ཁར་བཞག་ཟེར། མ་གོ་བ་ཅིན་ཀླུ་བདུད་ལུ་འབྲེལ་བ་རྐྱབ་པའི་སྲོལ་མེད་སྨ་རེ་ཟེར། ཨ་ནི་དང་དུས་མཉམ་དུ་འུར་རྡོ་འདི་ནཱ་ལས་ཕར་ལུ་ཏེ་འཕངམ་ད་ལུ་ཏེ་དེ་གི་ཤུགས་ཀྱིས་སྦེ་ཏེ་མེ་ཟིམ་ར་འཐོར་འཐོར་བཏང་སྟེ་གི་སྦེ་ད་ཨ་ནི་བྱག་འདི་གི་མཇུག་ད་ལུ་ཁོང་གི་ཟུར་ཁར་ཡོད་མི་གི་བྱག་འདི་དེ་ལས་ཏེ་ཐར་ད་རྡོ་རྗེ་གིས་གཏོར་ཏེ་ད་ཨ་ནི་སྦེ་གཏོར་བཏང་ཡི་ཟེར་ཨིན་པས་ལགས། ད་དེ་གི་དེ་ལས་ཏེ་འུར་རྡོ་གི་ཤུགས་དེ་ལས་བྱག་ཁར་རེགཔ་ད་ལུ་དེ་ལས་ཏེ་དེ་གི་སྐད་ཀྱི་ཤུགས་ཀྱིས་སྦེ་ཏེ་གནམ་དང་ས་ཡང་ཁ་འཐབ་ས་ཁ་འཐབ་ས་ཟེར་གྱི་འཇིགས་སྐྲག་གིས་སྦེ་འབད་ང་ལས་དེ་ལས་ཏེ་དོན་ཧིང་མེད་མི་གི་དཔའ་བརྟུལ་ཟེར་གྱི་གྲལ་ཁར་ཨ་ཙི་ཙི་དོན་ཧིང་མེད་མི་གི་ཁྲོ་ཐུང་དང་དཔལ་ཐུལ་ཟེར་གཉིས་འདུག་ཟེར་མས། ཏེ་ཁོང་གཉིས་འདི་ཐེངས་མ་གཅིག་ཀླད་རྒྱ་གཏོར་ཏེ་ཟེར་དེ་ལས་ཏེ་རྣམ་རྟོག་ལངས་ཏེ་གི་སྦེ་ཀླདཔ་ངེ་ནང་ན་འཛུལ་ཏེ་གི་སྦེ་ཐེངས་མ་གཅིག་དེ་ནང་ལུ་འུར་སྒྲ་གི་སྐད་ཀྱི་འཇིགས་སྐྲག་གིས་སྦེ་དྲན་མེད་ར་བརྒྱལ་སོ་ལོ་ཟེར་ཨིན་མས་ལགས། ཏེ་དཔའ་བརྟུལ་གཞན་མི་ཆ་ཁྱབ་འདི་ཏེ་དེ་ལས་ཏེ་སྟེང་ལྷ་ཡི་ཡུལ་ལས་བསྐྱོད་ཀྱི་སྦེ་དེ་ལས་སྙིང་སྟོབས་མཚུངས་པ་མེད་སྙིང་སྟོབས་ཞུམ་པ་མེད་པར་དེ་ལས་ཏེ་སྐྱེས་པ་སྤོ་བོ་ཙང་ཙང་ཡོད་ནི་འདི་གིས་ག་ནི་མ་འབད་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་དེ་འཕྲོ་ལས་ར་དཔའ་བོ་རྒྱ་ཚ་ཞལ་དཀར་འདི་གིས་ཁོ་རའི་གི་ཧོནམ་ནང་ལས་དེ་ལས་དེ་ཧོནམ་ཅོག་ནང་ལས་ད་ཉིམ་དེ་ལས་ཅིག་ཚུར་བཏོན་མི་ཤུལ་དེ་ནང་ལས་ཕར་ལུ་དེ་ལས་དེ་ཇོ་རུ་ཟེར་ཏེ་ནུ་གཅུང་ཟེར་སླབ་དོ་བཟུམ་སྦེ་ནུ་གཅུང་ཇོ་རུ་རིན་པོ་ཆེ་ཟེར། ཁྱོད་ཇོ་རུ་གི་དགོངས་པ་འདི་ལྷ་དང་མཉམ་པ་ཨིན་ཟེར། དེ་འབད་ནི་འདི་གིས་ཐུགས་ལུ་ཁྲོ་བ་མ་བཞེས་ཤིག་ཟེར། ཁྱོད་ལྷ་ཡི་སྲས་ཨིན། ལྷ་ཡི་བུ་ཨིན། ལྷ་ཡི་བུ་ཡི་ཐུགས་དེ་ལས་དེ་སྦེ་ང་གིས་བཞེས་ནི་མི་འོང་ཟེར། ང་བཅས་ས་རྒྱུ་ཆ་མེད་པའི་གི་ས་གོ་ནང་ལུ་དེ་ལས་ཨ་ནི་སྦེ་དེ་ལས་དེ་མི་དེ་ལས་རྒྱུ་ཆ་མེད་པའི་གི་ཏེ་རྒྱ་ཚ་ཞལ་དཀར་ང་ཨིན་ཟེར། ད་ཏེ་ང་དང་གཅིག་ཁར་ལུ་མི་ལྔ་ཡོད་ཟེར། ཏེ་གླིང་གི་དེ་ལས་ཏེ་མི་ཕལ་པ་མེན། གླིང་གི་མི་ཡོད་ན་མེད་ན་ད་ཨ་ནི་འདི་ཚུ་ཨིན་ཟེར། ད་ཨ་ནི་སྦེ་གསུངས་མི་ཤུལ་ཏེ་ད་དཀརཔོ་འདི་བཏོན་འབད་ཤུལ་ཏེ་རྒྱ་ཚ་ཞལ་དཀར་འདི་གིས་ནཱ་ལས་ཕར་ལུ་དེ་ལུ་གླུ་དཀར་མོ་དྲུག་འགྱུར་ཟེར་མི་འདི་ལུ་རྟ་ལུ་དྲངས་མི་ཤུལ་ཏེ་གླུ་འདི་བླངས་ཡི་ཟེར་མས། ཏེ་གླུ་འདི་ཞི་གི་ཐོག་ལས་སྦེ་བླངས་མི་གི་གླུ་ཨིན་པས་ལགས། ད་བླ་མ་ལྷ་དང་མཁའ་འགྲོ་གསུམ། མི་འབྲལ་སྤྱི་བོའི་རྒྱན་དུ་བཞུགས་ཟེར། ད་མི་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་འབུམ་པའི་གི་རྒྱ་ཚ་ཞལ་དཀར་ཨིན་ཟེར། ད་ངེ་གི་དཔུང་རོགས་སྦེ་དཔའ་བརྟུལ་མི་ལྔ་འདི་དེ་ལས་གླིང་ཚོ་དྲུག་ནང་ན་གི་མི་དྲག་དྲགས་དེ་ལས་ཏེ་ཤེལ་ཐོམ་ཡེ་ཤེས་མི་མཆོག་དཔོན་ཨ་ནི་མི་རེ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 ་ཁོང་ཆ་ཁྱབ་ཨིན་ཟེར། ད་ཇོ་རུ་ལྷ་ཡི་སྲས་ཁྱོད་ནཱ་ལུ་གསན་ད་ཏེ་ཁྱོད་ལུ་ཞུ་ནི་ཅིག་ཏེ་དེ་སྦེ་ཡོད་ཟེར། ད་འབྲོང་ཁྱིམ་མཚེས་ཀྱི་དེ་ལས་ཏེ་རཝ་འདི་ནང་ལུ་དེ་ལས་ཏེ་འཐབ་པ་ཅིན་མི་ག་འོང་མི་འདི་ཐོ་བཀོ་ལྟོ་དང་སོབ་བཏང་མི་ཟེར་མས། འབྲོང་ཁྱིམ་མཚེས་ག་དེམ་ཅིག་ཁྱི་གོ་ཡོད། ག་དེམ་ཅིག་ནུས་པ་ཡོད། རོགས་ག་དེམ་ཅིག་ནུས་ཡོད་ཟེར་ཅི་རུང་ར་དེ་ལས་ཕ་རོལ་མ་གི་འདི་ཐོ་བཀོ་སོབ་བཏང་མ་བཏོན་ནི་མ་གཏོགས་ཅིག་ལུ་འབྲོང་ཁྱིམ་མཚེས་འདི་གིས་ནམ་ར་འབད་རུང་རང་གི་ཆུ་གུ་ཨ་ནི་གི་བུ་ཆུང་འདི་ཚུ་ལུ་དེ་ལས་ཏེ་རཝ་སོབ་འབད་བའི་གི་སྲོལ་མེད་ཟེར། དེ་བཟུམ་སྦེ་གཅན་གཟན་སྟག་ཨིན་ཟེར་མས། གཅན་གཟན་སྟག་འདི་མཆེཝ་དང་རྡེའུ་ཞྭ་འདི་ཚུ་རྒྱས་ཏེ་གི་སྦེ་ག་དེ་ར་ཕྱད་ཟེར་ཅི་རུང་ར་ཟ་ནི་གི་མནོ་བསམ་བསད་ནི་གི་མནོ་བསམ་མ་གཏོགས་ཅིག་ལུ་དེ་ལས་ཆུ་དང་གནོདཔ་མ་པ་ལས་ར་བཀལ་མི་ཚུགས་ཟེར་མས། ཨིན་ཟེར་ཅི་རུང་ར་གཅན་གཟན་སྟག་གིས་རང་གི་ཆུ་གུ་འདི་ལུ་གནོདཔ་བཀལ་སྲོལ་མ་པ་ལས་ར་མེད་ཟེར། ད་དཔེ་ཨ་ནི་ཚུ་བཟུམ་སྦེ་ང་བཅས་གླིང་དཀར་སྟོད་ཀྱི་དཔའ་བརྟུལ་འདི་ཚུ་དེ་ལས་ངང་ངང་སྟག་ངང་ངང་གཟིག་ངང་ངང་ད་ཨ་ནི་བཟུམ་ཙང་ཙང་ཡོད་ཟེར་སླབ་མས། དེ་གི་ནང་དོན་ཉིད་ལས་ཕོ་རྒནམ་རྒྱ་ཚ་ཞལ་དཀར་ང་ཨིན་ཟེར་མས། དེ་གི་གྲངས་སུ་སྣ་ལེན་སྦེ་འོང་མི་འདི་སྣ་འདྲེན་སྦེ་འོང་མི་འདི་ཕོ་རྒྱ་ཚ་ཞལ་དཀར་ང་ཨིན། དེ་འབད་ནི་འདི་གིས་དེ་ལས་ཏེ་ཇོ་རུ་ཁྱོད་སྤྱིར་བཏང་གི་མ་ཐུབ་པའི་གི་དགྲ་ཟེརཝ་མེད། དེ་ལས་ཏེ་བཏུལ་མ་ཚུགས་པའི་གི་བགེགས་ཟེརཝ་མེད། ཁྱོད་ཀྱི་གདོང་ཁར་ཚུད་ཚད་ཅིག་འདི་ཁྱོད་ཀྱིས་ཐལ་བ་བརླག་མ་ཚུགས་པས་ཟེརཝ་མེད། ཁྱོད་ཀྱིས་གཏོར་མ་ཚུགས་པས་ཟེརཝ་མེད། ཨིན་རུང་ར་ད་རིས་ང་བཅས་ཆ་ཁྱབ་ལུ་ཁྱོད་ཀྱིས་དེ་སྦེ་འབད་ནི་འདི་རིགས་ཤིང་འཐད་པ་མེད་ཟེར། དང་པོ་གླིང་གི་དཔའ་བརྟུལ་ཨིན། གཉིས་པ་ཟེརཝ་ད་ལུ་སྣ་ལེན་སྣ་འདྲེན་འདི་ཏེ་ཕོ་རྒནམ་རྒྱ་ཚ་ཞལ་དཀར་ང་ཨིན། དེ་འབད་ནི་འདི་གིས་ད་རིས་ང་བཅས་ཆ་ཁྱབ་ལུ་ཁྱོད་ཀྱིས་ད་ཨ་ནི་བཟུམ་གྱི་མ་རངས་པའི་གི་འུར་རྡོ་འཕང་ད་ཨ་ནི་བཟུམ་གྱི་སྣ་ལེན་འདི་ཏེ་འབད་བ་ཅིན་རིགས་ཤིང་འཐད་ཏོག་ཏོ་མེད་ཨིན་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་དེ་ལས་ཏེ་ཚུར་ཉན་ཅིག་ཟེར་མས། ལྷ་སྲས་ཇོ་རུ་ཁྱོད་ཟེར་སླབ་མས། ཙན་དན་ནགས་ཟེར་སླབ་མས་ལགས། ནགས་ཚལ་འདི་དེ་ལས་ཏེ་མེ་གིས་འཇིག་སྟེ་གི་སྦེ་མེ་གིས་འཚིག་སྟེ་གི་སྦེ་སྡོད་པའི་གི་སྐབས་ལུ་ཏེ་དེ་ནང་གནས་པའི་གི་སྟག་འདི་ཚུ་ཕ་ས་མ་ཟིན་ཟེར་ཁོ་རའི་གི་དེ་ལས་ཚང་དང་འདི་ཚུ་ཟིན་མི་ཚུགས་ཟེར་མས། ནགས་ཚལ་ནང་ལུ་མེ་གིས་འཚིག་འོང་མས་པ་ལགས། ཨིན་ཟེར་ཅི་རུང་ར་ཏེ་དེ་ནང་གི་དེ་ལས་ཏེ་སྤྱང་ཀི་ཨིན་རུང་རི་དྭགས་གཞན་ནགས་ཚལ་ནང་སྡོད་མི་སེམས་ཅན་འདི་ཚུ་ནགས་ཚལ་མེ་གིས་ཟིནམ་ད་ལུ་སྟག་གཅན་གཟན་དོམ་ལ་སོགས་པ་འདི་ཚུ་དེ་ར་ཁོ་རའི་གི་ཕ་ཡུལ་ཕ་གཞིས་བཟུམ་དེ་ལས་ཏེ་ནགས་ཚལ་འདི་ཟིན་མ་ཚུགས་ཟེར་ཅི་རུང་ར་དེ་ལས་ཏེ་མཆོང་སྟེ་གི་སྦེ་དེ་ལས་ཏེ་གནས་སྐབས་སྤང་ནང་ལུ་ཕར་ལུ་སྡོད་པའི་གི་སྲོལ་ཡོད་ཟེར་སླབ་མས་ལགས། ཨ་ནི་བཟུམ་སྦེ་ང་བཅས་གླིང་དཀར་སྟོད་ཀྱི་ས་གོ་འདི་ནང་ལུ་དེ་ལས་ཏེ་ཁཝ་རྐྱབ་སྟེ་གི་སྦེ་དེ་ལས་ཏེ་སྡོད་སའི་ས་གོ་མེད་པར་ལྷག་པར་དུ་སྒོ་ནོར་སེམས་ཅན་འདི་ཚུ་འཁྱམས་ས་མེད། དེ་ལས་ཏེ་རྩྭ་ཟ་ནི་མེད་པར་སྦེ་ཤི་ནི་གི་དོང་ཁ་ཁར་ལྷོད་སོ་ཡི་ཟེར། ད་དེ་འབད་ནི་འདི་གིས་ཏེ་ང་བཅས་འབུམ་པའི་གི་རིགས་ཀྱི་དེ་ལས་ཏེ་ཇོ་རུ་ཁྱོད་འབད་ས་ལུ་དེ་ལས་ང་བཅས་གནས་སྐབས་ཅིག་གི་དོན་དག་ལུ་ས་གཞི་འདི་ཚུ་བརྙ་རྒྱུ་ནོར་ལོངས་སྤྱོད་འདི་ཚུ་ག་ཅི་ལོ་སྒོ་ནོར་སེམས་ཅན་འདི་ཚུ་ད་ཨ་ནི་སྦེ་བཞག་ནི་གི་དོན་དག་ལུ་ས་གཞི་འདི་ཚུ་བརྙ་བ་ཨིན། ཁྱོད་ལུ་དགྲ་བྱམས་ཆེ་བཟུང་ནི་གི་དོན་དག་ལུ་འོངམ་མེན། ད་དེ་ནང་ལུ་ཏེ་སྤྱིར་བཏང་གི་གཞན་བཏང་དོ་རུང་བཏུབ། ཨིན་རུང་ར་ད་དེ་གི་ དེ་ར་གལ་ཆེན་གྱི་ལཱ་འབད་ནི་འདི་གིས་མི་རེ་ལུ་ངོ་རེ་ཟེར་སླབ་དོ་བཟུམ་སྦེ་རྒྱ་ཚ་ཞལ་དཀར་ང་རའི་གི་ངོ་བོ་འདི་ར་ངོ་འདི་ར་སྟོན་ཏེ་གི་སྦེ་ཁྱོད་ཀྱིས་འབད་ས་ལུ་ཞུ་བར་འོངམ་ཨིན་ཟེར། ད་ཁྱོད་ཀྱིས་ང་བཅས་གླིང་གི་རྒྱུ་ནོར་ལོངས་སྤྱོད་ག་ཅི་ལོ་སྒོ་ནོར་སེམས་ཅན་འདི་ལུ་མནོ་བསམ་བཏང་སྟེ་གི་སྦེ་ཁྱོད་ཀྱིས་དེ་ནང་ལུ་ས་གཞི་ཅིག་ག་དེ་འབད་རུང་ར་ང་བཅས་ལུ་གནང་བྱིན་དགོ་ཟེར། དཔེ་བཞགཔ་ཨིན་པས་ལགས། ད་ལྷོ་མོན་ལུ་ཡོད་པའི་གི་བྱ་ཁུ་བྱུག་འདི་ཟེར་སླབ་མས་ལགས། སྡོད་ས་འདི་ཏེ་ལྷོ་ལུ་ར་དགའ་ཡི་ཟེར་སླབ་མས། ས་སྐྱིད་པ་ལུ་གཡང་ཆགས་པ་ལུ་དགའ་ཏོག་ཏོ་སྦེ་འདུག་ཟེར་མས། ཨིན་ས་ཅི་རུང་ར་གནམ་བྱཱར་ཐོནམ་ད་ལུ་ཁུ་བྱུག་བོད་ལུ་འགྱོ་དགོ་མི་འདི་ད་ཨ་ནི་ཁུ་བྱུག་འདི་ཚུ་གིས་བྱ་འདི་ཚུ་སྒོང་རྡོག་འདི་ཚུ་དྲོད་ནང་ལུ་ཏེ་སྡོད་མ་ཚུགས་པས་ཟེར་ཨིན་པས་ལགས། བྱ་ཁུ་བྱུག་འདི་ཚུ་ཁོང་གི་སྒོང་རྡོག་འདི་དྲོད་ནང་བཞག་པ་ཅིན་སྒོང་རྡོག་འདི་ཚུ་རུལ་འགྱོ་སྟེ་གི་སྦེ་དེ་ལས་ཏེ་ཕྲུ་གུ་སྟོན་མི་ཚུགས་ཟེར་མས། དེ་འབད་ནི་འདི་གིས་ས་སྐྱིད་པོ་ལྷོ་མོན་གྱི་ཡུལ་ལུ་ཉམས་དགའ་སྐྱིད་ས་ཅི་རུང་ར་གནམ་བྱཱར་ཁུ་བྱུག་བོད་ལུ་འགྱོ་དགོ་མི་འདི་ལྷོ་ཡི་ཡུལ་ལུ་མ་དགའ་བར་གཡང་མ་ཆགས་པར་བག་མ་ཆགས་པ་མེད་ཟེར་སླབ་མས། ཨ་ནི་སྒོང་རྡོག་འདི་ཚད་པ་གིས་རུལ་འོང་ཟེར་མནོ་ནི་གི་དོགས་པ་གིས་སྦེ་དེ་ལས་ཏེ་ཁུ་བྱུག་བོད་ལུ་འགྱོ་དགོ་མི་འདི་ད་ཨ་ནི་སྦེ་དེ་ལས་ཏེ་བསིལ་ས་འགྱོ་དགོ་མི་འདི་དོན་དག་ཨ་ནི་ཨིན་ཟེར་སླབ་མས། ཨིན་ས་ཅི་རུང་ར་དོ་རུང་ཡུན་མ་རིངམ་ཏེ་ཁུ་བྱུག་འདི་ཏེ་ཧོར་ནང་ཧོར་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་མས། ཧོར་ལུ་ཏེ་ཨ་ནི་སྦེ་འཁོར་ནི་འདི་ངེས་གཏན་ཏན་ཏན་ཨིན་ཟེར་སླབ་མས། དེ་བཟུམ་སྦེ་ང་བཅས་ས་གོ་གླིང་གི་ཨ་ནི་ས་གོ་འདི་ནང་ལུ་ད་དེ་ལས་ཏེ་ས་གོ་འདི་ནང་ལུ་ཡར་གླིང་གི་ཕུ་དེ་ལས་ཏེ་གཞི་བདག་བར་ན་ཁོ་ཨ་ནི་ཚུ་ནང་ལུ་ང་བཅས་མི་དགོ་པར་སྦེ་ང་བཅས་ལུ་གླིང་གི་ས་གོ་འདི་ནང་ལུ་མ་དགའ་བར་སྦེ་གླིང་གི་ས་གོ་འདི་ནང་ལུ་སྟབས་བདེ་ཏོག་ཏོ་མེད་པར་བཟའ་ནི་འཐུང་ནི་མེད་པར་སྦེ་འོངམ་མས་ཟེར། ཏེ་ཨིན་ས་ཅི་རུང་ར་ད་ཨ་ནི་སྦེ་ད་རིས་དེ་ནང་ལུ་འོང་དགོ་མི་འདི་ཏེ་རྒྱུ་མཚན་འདི་ཏེ་དེ་སྦེ་ཨིན་ཟེར། གནས་སྐབས་ཅིག་ང་བཅས་ཕི་ནང་སྟབས་མ་བདེ་བར་འོང་མ་བཏུབ་ཅིག་ལུ་ལོག་སྟེ་གི་སྦེ་ཏེ་ང་བཅས་ཕི་ནང་ར་ཏེ་ལོག་འགྱོ་ནི་ཨིན་ཟེར། ད་དེ་འབད་ནི་འདི་གིས་ག་དེམ་ཅིག་ར་ཡུན་རིང་ས་ཅི་རུང་ར་ལོ་གསུམ་དེ་ཅིག་ཡུན་རིང་ར་རིང་པ་ཅིན་ཏེ་ཨ་ཙི་ཡུན་ཐུང་པ་ཅིན་ཟླཝ་དྲུག་དེ་ཅིག་ད་ཨ་ནེམ་ཅིག་ཁྱོད་ཀྱིས་ཨིན་ཅི་མིན་ཅི་ར་ཏེ་ས་གོ་འདི་ང་བཅས་ལུ་གཉའ་གནོན་ཡོདཔ་ཅིག་སྦེ་ཏེ་འབད་དགོ་ཟེར། ད་ཏེ་ད་ཕོ་རྒནམ་རྒྱ་ཚ་ཞལ་དཀར་ང་དང་གླིང་གི་དཔའ་བརྟུལ་ཡོད་ན་མེད་ན་ད་ཨ་ནི་ཏེ་ང་བཅས་ལྔཔོ་གི་ཏེ་ངོ་ལུ་བལྟ་སྟེ་གི་སྦེ་ཏེ་ཁྱོད་ཀྱིས་ང་བཅས་ལུ་ས་གཞི་འདི་བརྙ་དགོ་ཟེར། དེ་གི་ནང་དོན་ཉིད་ལས་ང་བཅས་ཕར་ལས་མི་གིས་མི་ཁྱི་བཅོལ་ཏེ་གི་སྦེ་འོངམ་ཨིན། ཏེ་ཇོ་རུ་ཁྱོད་ཀྱི་ཁ་ཐུག་ལས་ཏེ་ང་བཅས་གླིང་གི་དཔའ་བརྟུལ་ཆ་ཁྱབ་ལུ་སྡུག་བཏང་ནི་མེདཔ་ཅིག་སྟབས་མ་བདེཝ་མ་བཟོ་ཅིག་ཏེ་ཇོ་རུ་ཁྱོད་ཀྱིས་འབད་དགོ་ཟེར། ད་གླུ་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལུ་ཤར་གླིང་པའི་ཟེར་སྲོལ་མེད་ཟེར། ཏེ་རྒྱ་ཚ་ཞལ་དཀར་འདི་གིས་ཕར་ལས་ཏེ་ཧིང་སྟོང་ཏོ་སྦེ་ཁོ་རའི་ནུ་གཅུང་འདི་ལུ་གླུ་ཨ་ནི་སྦེ་བཏངམ་ད་ལུ་ད་དེ་ལས་ཏེ་ཇོ་རུ་འདི་གིས་ད་ཅི་ཁོ་གིས་ག་ཅི་མ་ཤེས་ནི་ཏེ་ཁོང་གི་ངག་གིས་བཅག་ནི་གི་དོན་དག་ལུ་ཨིན་པས། ད་དེ་ལས་ཁོ་གིས་ཧ་གོ་ཡི་ཚུལ་གྱིས་སྦེ་འབད་ཞིནམ་དེ་ལས་ཇོ་རུ་འདི་གིས་འུར་རྡོ་འདི་བཞག་སྦེ་འབད་ཞིནམ་ནཱ་ལས་ཕར་རྒྱུག་རྒྱུག་ས་ར་དེ་ལས་ཏེ་ཕར་རྒྱ་ཚ་ཞལ་དཀར་གྱི་ཆིབས་འདི་གི་འབད་སར་རྒྱུག་རྒྱུག་ཞིནམ་དང་པ་ར་ཏེ་རྒྱ་ཚ་ཞལ་དཀར་གྱི་ཆིབས་འདི་དེ་ལས་ཏེ་ཆིབས་ཁ་བླངས་མི་ཞིནམ་དེ་ལས་ཏེ་ཁོ་གིས་དེ་སྦེ་གསུངམ་ཨིན་མས་ཟེར་མས། ཇོ་རུ་ཨ་ཕོ་རྒནམ་ཞལ་དཀར་ཟེར། གླིང་གི་དཔའ་བརྟུལ་ཆ་ཁྱབ་ཕོ་རྒནམ་ནུ་གཅུང་འདི་ཚུ་ཨིན་པས། ང་གིས་ཁྱེད་ཆ་ཁྱབ་ཨིནམ་ངོ་མ་ཤེས་སྨ་རེ་ཟེར། ཁྱེད་ཆ་ཁྱབ་ཐུགས་ང་གིས་མ་བཞེས་ཤིག་ཟེར། ཐུགས་དགོངས་མ་ཁྲེལ་ཤིག་ཟེར། ད་ཡར་ཕེབས་ཤིག། དེ་འབད་བ་ཅིན་ཁྱེད་ཆ་ཁྱབ་ང་ཁྱེད་ཨིནམ་མ་ཤེས་པས་ཏེ་ཟེར། ད་ངེ་གི་དེ་ལས་ཡར་སྒར་ནང་ལུ་ཡར་བྱོན་ཡི་ཟེར། དེ་ལས་ཏེ་ང་བཅས་གཏམ་དང་ལོ་རྒྱུས་འདི་ཚུ་འགྲོས་ཀྱིས་འགྲོས་ཀྱིས་བཏང་སྟེ་སླབ་ནི་ཨིན་སྨོ་ཟེར། ཏེ་ཕྲང་ཕྲང་ར་དེ་སྦེ་འབད་དགོཔ་མིན་འདུག་ཟེར། ད་ང་བཅས་མ་བུ་གཉིས་ལུ་དགྲ་དང་ཇག་པ་འདི་ཚུ་གིས་གནོད་པ་འདི་མི་འབྱུང་ཟེར། དགྲ་དང་བྱང་ཕྱད་འདི་ཚུ་གིས་ང་བཅས་ཆ་ཁྱབ་ལུ་གནོད་བསྐྱལ་མི་ཚུགས་གླགས་མི་ཁེལ་ཟེར་མི་འདི་ང་གིས་ཧ་གོ་ར་གོ། གནོད་ར་མི་ནུས་ཟེར། ཨིན་ས་ཅི་རུང་ར་ཨ་ནི་མི་མེད་ས་སྟོང་རི་སྟོང་འདི་ནང་ལུ་ཧེ་མ་ལས་ར་ཏེ་བདུད་དང་བཙན་འདྲེ་འདི་ཚུ་གིས་གནས་བཅགས་སྡོད་དེ་འབད་ནི་འདི་གིས་ཏེ་ད་ལྟོ་ཡང་འདི་ཚུ་གིས་ལྷ་འདྲེ་གི་ཟིལ་འདི་ཨ་ཙི་ཙི་ཕར་མ་ཡལ་བར་ད་ལྟོ་ཡང་དེ་སྦེ་ར་འདུག་ཟེར། ད་ཨ་ནི་འདི་ཚུ་གིས་གནོད་པ་ཡོད་སྨ་རེ་ཟེར། ཏེ་ལྷ་དང་འདྲེ་གི་ཆོ་འཕྲུལ་རེ་འོང་ནི་ཡོད། དེ་འབད་ནི་འདི་གིས་ད་རེས་ཁྱེད་ཆ་ཁྱབ་ང་མི་གིས་འདི་ང་ལུ་གནོད་འོང་ཟེར་གནོད་ཚུགས་ཚུགས་ནི་ཡོད་དོགས་པ་མེད། རོགས་ནཱ་ལྷ་འདྲེ་གི་གནས་ཁང་ནང་སྦེ་ལྷ་འདྲེ་གི་ས་གོ་ནང་ང་བཅས་ཀྱིས་གནས་བཅགས་སྡོད་ནི་འདི་གིས་ད་ཨ་ནི་ལྷ་འདྲེ་འདྲེ་གི་ཆོ་འཕྲུལ་འདི་ཚུ་མ་ཞི་བར་ད་ཨ་ནི་ཨིནམ་འདྲས་ཟེར་མནོ་སྟེ་གདོང་ལེན་འབདཝ་ཨིན་ཟེར། ད་དེ་འབད་ནི་འདི་གིས་ནཱ་ང་སྡོད་ས་གི་སྡོད་པའི་གི་ས་གོ་འདི་ནང་ལུ་ དུས་རིང་ལུ་གནོད་སྦྱིན་གྱི་མི་གིས་དགྲ་བྱམས་ཆེན་དང་ཇག་པ་འདི་ཚུ་གིས་གནོད་འོང་མནོ་ནི་གི་དོགས་པ་མ་པ་ལས་ར་མེད། ཨིན་ཟེར་ཅི་རུང་ར་ལྷ་དང་འདྲེ་གི་ཆོ་འཕྲུལ་ལྷ་དང་འདྲེ་གི་འཚུབ་ཆ་དེ་འོང་ནི་གི་ཉེན་ཁ་ཡོད། ཏེ་ཁྱེད་ར་ཆ་ཁྱབ་སྦེ་ཕྱི་ཁ་ལུ་དེ་སྦེ་མ་འཆམ་འཆམ་མ་སྡོད་སྨ་རེ། ད་ནམ་ར་འབད་རུང་ར་ཕྱི་ནང་འཛུལ་ཏེ་གི་སྦེ་དེ་ལས་ཏེ་དྲན་པ་བཏོན་ཏེ་གི་སྦེ་སྡོད་དགོ་ཟེར། ཨ་ནི་སྦེ་ཇོ་རུ་འདི་གིས་གསུངས་འབད་ཞིནམ་ཏེ་ཁོང་ཆ་ཁྱབ་སྦེ་ཡར་གདན་དྲངས་སྦེ་འབད་ཞིནམ་ཏེ་གུར་འདི་ཕྱི་ཁ་ལས་བལྟཝ་ད་དེ་ལས་ཏེ་ཆུང་ཀུ་ཅིག་ར་ཨིན་པས་ཟེར་ཨིན་པས། ནང་ན་ལྷོད་པའི་སྒང་ལས་གུར་འདི་གནམ་མེད་ས་མེད་ཡངས་ཤིང་རྒྱ་ཆེ་བ་སྦེ་ཨ་ནི་སྦེ་འདུག་ཟེར་ཨིན་པས། དེ་ལས་དེ་གི་གུར་འདི་གི་དེ་ལས་ཟུར་ཁ་ལས་མར་ལུ་དེ་ལས་ཏེ་བཟའ་འཐུང་གི་ཇ་ཡོདཔ་ལུ་དེ་ལས་ཏེ་འབྲུ་སྣ་གི་རིགས་འདྲ་མ་འདྲ་བརྩིགས་སྦེ་ཡོད་པའི་ཁར་ལུ་དེ་ལས་ཏེ་རྒྱུ་ནོར་ལོངས་སྤྱོད་གསེར་དངུལ་ཨ་ནི་འདི་ཚུ་གི་སྒྲོམ་སྒྲོམ་སྦེ་གྱལ་སྒྲིག་སྟེ་གི་སྦེ་བརྩིགས་ཏེ་གི་སྦེ་བཞག་སྟེ་དེ་སྦེ་འདུག་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་དཔའ་བརྟུལ་འདི་ཚུ་ཧ་ལས་ཏེ་གི་སྦེ་ཝའི་ཕྱི་ཁ་ལས་བལྟཝ་ད་གུར་འདི་ཆུང་ཀུ་ཅིག་མས། ནང་ན་ལུ་གནམ་མེད་ས་མེད་སྦོམ་རྒྱ་ཆེ་དྲགས་སྦེ་ཡོད་ནི་འདི་གིས་ཁོང་ཧ་ལས་ཡ་མཚན་ཆེ་སྟེ་གི་སྦེ་ཕར་བལྟ་ཚུར་བལྟ་སྟེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས། ད་དེ་ཅིག་གི་བར་ན་ལུ་ཏེ་མ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་གསོལ་ཇ་ཟ་ནི་འཐུང་ནི་འདི་ཚུ་ལྷ་ཡི་ཞལ་ཟས་རོ་བརྒྱ་དང་ལྡན་པ་སྦེ་ད་ཨ་ནི་སྦེ་དྲངས་པ་མ་ཚད་དེ་ལས་ཏེ་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་སྟེ་གི་སྦེ་ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་ཇོ་རུ་འདི་གིས་ཏེ་ཡར་བཞེངས་མི་ཤུལ་ཡ་བཏུབ་པས་བཏུབ་པས་ལེགས་ཤོམ་བཏང་ཡི། ད་རེས་ད་ཏེ་རྟེན་འབྲེལ་འགྲིག་ཅི་ཟེར་ཞིནམ་དེ་ལས་ཏེ་རྒྱ་ཚ་ཞལ་དཀར་གྱིས་གཙོས་པའི་གི་གླིང་གི་དཔའ་བརྟུལ་རེ་ལུ་ད་མཛོད་ད་རེ་མཛོད་ད་རེ་ད་ཨ་ནི་སྦེ་ཏེ་ཕུལ་སྦེ་ཡོད་ཤུལ་དེ་ལས་འདི་ཁ་ལུ་ཕུལ་ཆ་བཟུམ་སྦེ་གསེར་གྱི་ཊམ་ཀ་ཨ་ནི་རེ་རེ་ཕུལ་སྦེ་འབད་ཡོད་ཤུལ་ད་ད་རེས་རྟེན་འབྲེལ་ཨིན་པས་ཟེར། ད་རྟེན་འབྲེལ་འགྲིགཔ་ཨིན་པས་ཟེར་ཡོད་ཤུལ་ཏེ་ཁོང་ཆ་ཁྱབ་ལུ་ད་རེས་གསེར་གྱི་ཊམ་ཀ་ཕུལ་སྦེ་ཡོད་ཤུལ་ཏེ་རྟེན་འབྲེལ་གྱི་གླུ་ཅིག་དེ་ལས་ཏེ་ཇོ་རུ་འདི་གིས་ཏེ་དེ་སྦེ་གནང་ཡི་ཟེར་ཨིན་པས་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། ལྷ་གཉན་སྲིད་པའི་སྡེ་དཔོན་དང་། ཀླུ་གི་གཙུག་ན་རིན་ཆེན་གྱིས། དེ་རིང་ཇོ་རུའི་གླུ་སྣ་དྲོངས་ཟེར། བསམ་ཚད་ཡིད་བཞིན་འགྲུབ་པར་ཤོག་ཟེར་སྨོན་ལམ་བཏབ་ཨིན་པས་ལགས། ད་གཉན་ང་བཅས་ར་གི་འབྲུག་འདི་ཚུ་འབད་བ་ཅིན་བར་གྱི་གཉན་ཟེར་མི་སླབ་ལགས། བར་གྱི་བཙན་ཟེར་སླབ་ཨིན། དེ་ལས་ཏེ་བོདཔ་འདི་ཚུ་གིས་ད་ཚུ་བར་གྱི་གཉན་ཟེར་སླབ་མས། ཨ་ནི་འདི་ཚུ་ང་བཅས་ར་ཆ་ཁྱབ་ཀྱི་རྒྱལ་ཁབ་རང་རང་སོ་སོ་གི་སླབ་ཐངས་ཨིན་ལགས། ད་ཨ་ནི་ཚུ་ལུ་གནམ་མེད་ས་མེད་ཐུགས་བཞེད་གནང་དགོཔ་ལེ་ཤ་ཡོད་ལགས། ད་ང་བཅས་ར་གི་འབྲུག་པའི་གི་ངང་གཤིས་དང་ལམ་ལུགས་ཟེར་ནི་བཟུམ་འབད་བ་ཅིན་དེ་ལས་སྟེང་གི་ལྷ་ཟེར་འོག་གི་ཀླུ་བར་གྱི་བཙན་ཟེར་སླབ་ཨིན་ལགས། ད་རུང་བོདཔ་འདི་ཚུ་གིས་འབད་བ་ཅིན་སྟེང་གི་ལྷ་འདི་དེ་ར་སྨོ། འོག་གི་ཀླུ་ར་བར་འདི་ལུ་བཙན་ཟེར་མི་སླབ། བར་གྱི་གཉན་ཟེར་སླབ་ཨིན། ད་ཨ་ནི་འདི་ཚུ་རོགས་ཀྱིས་ཨ་ནི་སྦེ་སླབ་དེས་ཟེར་བ་ཅིན་ང་བཅས་འདི་གི་རྗེས་སུ་འཇུག་སྟེ་གི་སྦེ་ང་བཅས་ར་ནཱ་ཡོད་མི་འདི་བཞག་སྦེ་རོགས་ཀྱི་ལག་རྩལ་རྐྱབ་སླབ་མི་གནམ་མེད་ས་མེད་རྩིས་དང་ཐབས་མིན་འདུག་ལགས། དཔེ་འབད་བ་ཅིན་ད་ང་བཅས་ར་ནཱ་ཧེ་མ་ལས་རུང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་དར་ཡོད་མི་གི་ཞབས་ཁྲ་གི་ཚིག་ནང་ལུ་ལྷ་ཡི་དབང་པོའི་རྒྱལ་སྲིད་ཟེར་ཡོད་ལགས། རས་ཆུང་དར་ཅིག་མི་ཆགས་དར་ཅིག་ཆགས། རས་ཆུང་སྟེང་ཕྱོགས་ལྷ་ཡི་ཡུལ་ལུ་ཆགས་ཟེར་ན་ཅིག་སྨོ་ལགས། ལྷ་ཡི་དབང་པོའི་རྒྱལ་སྲིད་མ་མཇལ་བ་ཟེར་ཨ་ནི་བཟུམ་སྦེ་གི་ཞབས་ཁྲ་ལེ་ཤ་ཡོད་ལགས། དེ་རུང་ཨ་ནི་འདི་ཚུ་ནང་ལུ་ད་ང་བཅས་ར་ད་རེས་ནངས་པ་གི་དཔེ་ཆ་ལྟ་མི་གི་དཔེ་ཆ་གི་གོ་བ་ཡོད་མི་འདི་ཚུ་གིས་ཏེ་དཔེ་ཆ་ནང་ལས་ཐོན་ནི་ཡོདཔ་ལགས། ལྷ་ཡི་དབང་པོ་བརྒྱ་བྱིན་ཟེར། ད་ཨ་ནི་ཐོན་ནི་ཡོད་ནི་འདི་གིས་ལྷ་ཡི་དབང་པོའི་རྒྱལ་སྲིད་ཟེར་སླབ་པ་ཅིན་མི་བཏུབ་ཟེར། ཏེ་དཔེ་ཆ་ག་ཅི་ནང་ཡང་ཐོན་ནི་མེད་ཟེར་འབད་ཞིནམ་ད་རུང་དང་ཕུ་ལས་ཡོད་མི་གི་ང་བཅས་རྫོང་ཁ་གི་ངང་གཤིས་གནམ་མེད་ས་མེད་ཡང་དག་པ་ཞུན་དག་སྦེ་ཕམ་རྒས་ཤོས་ཚུ་གིས་ཡང་ནས་ཡང་དུ་ལག་ལེན་འཐབ། ཞབས་ཁྲ་གི་ཚིག་ནང་ཡང་གནམ་མེད་ས་མེད་ཡོངས་གྲགས་སྦེ་འགྱོ་སྡོད་མི་གི་འབྲུག་པའི་གི་ངང་གཤིས་ངོ་མ་འདི་བཏོག་བཏང་འབད་ཞིནམ་དེ་ལས་ཏེ་བོད་པའི་གི་ངང་གཤིས་འདི་ནཱ་བཙུགས་སྦེ་དཔེ་ཆ་ནང་ལས་ཐོན་ནི་ཡོད་ཟེར་འབད་ཞིནམ་ཏེ་ང་བཅས་ཀྱི་འབྲུག་པའི་གི་ཁ་སྐད་ག་ར་དཔེ་ཆ་ནང་ལས་ཐོན་དགོཔ་མེད་པ་ཏེ་སྨོ་ཤིག་ལགས། ཆོས་ནང་ལས་མ་ཐོན་མི་ང་བཅས་ཀྱི་འབྲུག་པའི་ངང་གཤིས་ཡོདཔ་ཏེ་ལགས། ད་ཨ་ནི་འདི་ཚུ་ཧེ་མ་ལས་རྫོང་ཁ་ཤུགས་བཏོན་མི་ཚུ་སྦེ་ས་རྫོང་ཁ་ངང་གཤིས་མི་ལང་མས་ལོ། མིང་ཚིག་མི་ལང་མས་ཟེར། ཏེ་ད་རེས་ནངས་པ་གསརཔ་ལེ་ཤ་བཟོ་བཙུགས། དང་ཕུ་གི་གནམ་མེད་ས་མེད་རོགས་ཡོངས་གྲགས་སྦེ་ཡོད་མི་ཚུ་ག་ར་རྒྱབ་ཁར་བཀོ་བཞག་སྦེ་ཏེ་ད་རེས་ནངས་པ་ཨ་ནི་བཟུམ་མའི་ལེ་ཤ་ཐོན་ནི་འདུག་ལགས། ད་ཏེ་ད་རུང་ཏེ་རྒྱ་གར་གྱི་ཁ་ནང་ལུ་ལྷ་ཡི་དབང་པོ་བརྒྱ་བྱིན་ཟེར་མི་འདི་ཏེ་ག་གིས་ཁས་ལེན་མི་ཟེར་བ་ཅིན་རྒྱ་གར་ནང་ཡང་ཁས་ལེན་མི། རྒྱ་མི་གིས་ཁས་ལེན་མི། བོདཔ་གིས་ཁས་ལེན་མི། ང་བཅས་འབྲུག་གིས་ཁས་ལེན་མི་ལགས། ད་ཨ་ནི་འབདཝ་ད་ལུ་ཏེ་རྒྱ་གར་གྱི་ཁ་ནང་བཟུམ་ཅིག་འབད་བ་ཅིན་ཨིནྡྲ་ཟེར་སླབ་མས་སྨོ་ལགས། རྒྱ་གར་ཁོ་རའི་གི་ངང་གཤིས་ངོ་མ་ནང་བཟུམ་ཅིག་འབད་བ་ཅིན་ཨིནྡྲ་ཟེར། ཨ་ནི་ལྷ་ཡི་དབང་པོ་བརྒྱ་བྱིན་གྱི་མཚན་འདི་ཨིནྡྲ་ཟེར། ཏེ་ང་བཅས་ཀྱི་དཔེ་ཆ་ནང་བཟུམ་ཅིག་འབད་བ་ཅིན་ཀོའུ་ཤི་ཀ་ཟེར་ཐོན་ནི་ཡོད་ལགས། བརྒྱ་བྱིན་གྱི་མཚན་གྱི་རྣམ་གྲངས་འདི་ལུ་ཀོའུ་ཤི་ཀ་ཟེར་ད་ཨ་ནི་སྦེ་ཐོན་ནི་ཡོད། ང་བཅས་རའི་གི་དཔེ་ཆ་ནང་བཟུམ་ཅིག་འབད་བ་ཅིན་ཏེ་ཀོའུ་ཤི་ཀ་ཟེར་ཨ་ནི་སྦེ་ཐོནམ་ཨིན་རུང་སངས་རྒྱས་ཀྱི་ཕར་མདོ་དང་ཚུ་ནང་ལུ་ཏེ་ལྷ་ཡི་དབང་པོ་བརྒྱ་བྱིན་འདི་ར་ཨིན། དེ་འབདཝ་ད་ལུ་རུང་རྒྱ་གར་ཁོ་རའི་གི་སྐད་ཀྱི་ཡོངས་གྲགས་ལུ་ཨིནྡྲ་ཟེར་སླབ་མས། ད་འདི་གི་སྐད་འདི་ཨ་ནི་རུང་བོད་ཀྱི་ལོ་ཙཱ་བ་འདི་ཚུ་གིས་ཡང་ ཏེ་བོད་སྐད་ནང་བསྒྱུར་བའི་སྒང་ལས་ད་དེ་གི་མིང་འདི་ལྷའི་དབང་པོ་ཨ་ནི་ཀོའུ་ཤི་ཀ་ལོ་ཨིནྡྲ་ལོ་ཟེར་མི་ག་ནི་སྨོ་ཟེར་བ་ཅིན་ད་བརྒྱ་བྱིན་ཟེར་སླབ་ཨིན་ཟེར། རོགས་བོདཔ་ཚུ་གིས་བརྒྱ་བྱིན་ཟེར་སླབ་མས། ད་དེ་ལས་ང་བཅས་ཀྱི་འབྲུགཔ་འདི་ཚུ་གིས་ད་ཨ་ནི་ལྷའི་དབང་པོ་བརྒྱ་བྱིན་ཟེར་མི་འདི་བོད་པའི་ཁ་ཨིན་པས། ཏེ་འབྲུག་པའི་གི་ཁ་ནང་ལུ་ཨ་ནི་སུམ་ཅུ་རྩ་གསུམ་གྱི་ལྷའི་རྒྱལཔོ་འདི་གི་མིང་འདི་ག་ཅི་སླབ་སྨོ་ཟེར་དོ་རུང་རོགས་ང་བཅས་ཀྱི་ཕམ་རྒས་ཤོས་ཚུ་གིས་དེ་གི་མིང་འདི་ལུ་ལྷའི་དབང་པོ་རྒྱལ་མཚན་ཟེར་བཏགས་བཞག་ནུག། དེ་ལས་ང་བཅས་ཀྱི་མིང་བཏགས་ས་ཅིག་འདི་སྒྲ་རྗེས་གྲུབ་སྦེ་དགོཔ་འདྲས་ནུག། ལྷའི་དབང་པོ་བརྒྱ་བྱིན་ཟེར་མི་འདི་སྒྲ་རྗེས་གྲུབ་འབད་དོ་བ་སྨོ་ལགས། མིག་ཏོ་བརྒྱ་ཅིག་ཡོད་ལོ་ཟེར། ཨ་ནི་འབད་ནི་འདི་གིས་ཕྱག་ལུ་རྡོ་རྗེ་རྩེ་བརྒྱ་པ་བསྣམས་ཏེ་ཡོད་ལོ་ཟེར། ཨ་ནི་ཚུ་གི་འདི་གི་ལས་སྦེ་འབདཝ་ད་ལུ་ཏེ་སྒྲ་རྗེས་གྲུབ་སྦེ་ད་མིང་བཏགས་ས་ཅིག་འདི་སྒྲ་རྗེས་གྲུབ་ཨིན་མི་གི་ངེས་པ་ཡང་མེད། སྒྲ་རྗེས་གྲུབ་ཨིན་མི་གི་ཁྱབ་པ་ཡང་མེད། དེ་ལས་ཏེ་དེ་འབད་ནི་འདི་གིས་རོགས་ང་བཅས་རའི་གི་ཕམ་རྒས་ཤོས་ཚུ་གིས་སུམ་ཅུ་རྩ་གསུམ་གྱི་ལྷའི་རྒྱལཔོ་འདི་གི་མིང་ག་ཅི་སྨོ་ཟེར་དོ་རུང་ང་བཅས་རའི་གི་རྫོང་ཁ་ནང་ལུ་ལྷའི་དབང་པོའི་རྒྱལ་མཚན་ཟེར་སླབ་མས་ལགས། ཏེ་དེ་སྒྲ་རྗེས་གྲུབ་སྦེ་འབད་རུང་དེ་ལས་མ་བཏུབ་མིན་འདུག་ཟེར་སླབ་མས་ལགས། ལྷའི་དབང་པོའི་རྒྱལ་མཚན་ཟེར་བཞག་རུང་བཏུབ་པས་ལགས། ཏེ་ལྷའི་དབང་པོ་བརྒྱ་བྱིན་ཟེར་མི་འདི་སྒྲ་འདོད་རྒྱལ་སྦེ་འབད་རུང་བཏུབ་པས། རྒྱུ་མཚན་ཤེས་མི་དགོ་པས། ཏེ་རྒྱུ་མཚན་ཤེས་དགོ་རུང་ང་བཅས་ར་གི་དཔེ་ཆ་དང་འཁྲིལ་རུང་དཔེར་ན་སུམ་ཅུ་རྩ་གསུམ་གྱི་ལྷ་གི་ས་གོ་འདི་གི་མིང་ལུ་སུམ་ཅུ་རྩ་གསུམ་ཟེར་ག་ཅི་སླབ་དགོཔ་སྨོ་ཟེར་དོ་རུང་ཨ་ནི་རྒྱལཔོ་ར་སུམ་ཅུ་སོ་གསུམ་ཡོད་པས་ཟེར། ད་ཨ་ནི་འབདཝ་ད་ལུ་མིའི་དབང་པོ་འདི་སུམ་ཅུ་སོ་གཉིས་ཡོད། དེ་ནང་ལས་མཐོ་ཤོས་འདི་ཨ་ནི་བརྒྱ་བྱིན་འདི་ཨིན་ཟེར། ཏེ་དེ་འབད་ནི་འདི་གིས་ལྷའི་དབང་པོའི་རྒྱལ་མཚན་ཟེར་སླབ་པ་ཁྱད་མིན་འདུག་མེན་ན་སྨོ་ལགས། གཞན་མི་ཚུ་ག་ར་ལྷའི་དབང་པོ་སྦེ་བཞག། ལྷའི་དབང་པོའི་གི་གྲལ་ཁ་ལས་མཐོ་ཤོས་དེ་ལས་ཏེ་རྒྱལ་མཚན་ལྟ་བུ་ཅིག་ཨ་ནི་ཁོ་འབད་ནི་འདི་གིས་ཏེ་ཁོ་ལུ་ལྷའི་དབང་པོའི་རྒྱལ་མཚན་ཟེར་སླབ་ཨིན་ཟེར་ང་བཅས་རྫོང་ཁ་ནང་ཏེ་དེ་སྦེ་བཤད་པ་རྐྱབ་པ་ཅིན་ག་ཅི་མ་བཏུབ་ཡོད་སྨོ་ལགས། དཔེ་འབད་བ་ཅིན་ཏེ་རྒྱལ་པོའི་གི་ཕོ་བྲང་བཟུམ་ཅིག་ཆ་བཞག་པ་ཅིན་ཏེ་རྒྱལ་པོའི་ཕོ་བྲང་འདི་ཁྱིམ་ག་ར་གི་གྲལ་ཁ་ལས་མཐོ་ཤོས་འདི་ཨིན། ཏེ་རྒྱལ་པོའི་ཕོ་བྲང་གི་ཐོག་ཁར་བཀལ་མི་འདི་ལུ་ཏེ་རྒྱལ་མཚན་ཟེར་སླབ་ཨིན་མེན་ན་སྨོ་ལགས། དེ་བཟུམ་སྦེ་ང་བཅས་ར་གི་གཙུག་ལག་ཁང་རྫོང་གཞིས་འདི་ཚུ་ཕྱག་འཚལ་ཟེར་མཆོད་པའི་རྟེན་སྨོ་ལགས། ཨ་ནི་ག་ར་མར་སྐུ་ཡོད་རུང་གསུང་ཡོད་རུང་ཐུགས་ཡོད་རུང་ཁྱིམ་ཐོག་ཡོད་རུང་ག་ཅི་ཡོད་རུང་ག་ར་གི་ཐོག་ཁར་བཀལ་བཞག་མི་འདི་ལུ་ཏེ་ཕོ་བྲང་གི་རྒྱལ་མཚན་ཟེར་གཙུག་ལག་ཁང་གི་རྒྱལ་མཚན་ཟེར་སླབ་ཨིན་མེན་ན་ལགས། ཨ་ནི་བཟུམ་སྦེ་སུམ་ཅུ་རྩ་གསུམ་ལུ་ལྷའི་དབང་པོ་སུམ་ཅུ་སོ་གསུམ་ཡོད། ཨ་ནི་ལྷའི་དབང་པོ་སུམ་ཅུ་སོ་གསུམ་ཡོདཔ་ད་ལུ་སུམ་ཅུ་སོ་གཉིས་འདི་གི་ལྟག་ལུ་ག་བ་མཐོ་བའི་གི་རྒྱལ་མཚན་བཟུམ་འདི་ད་ཨ་ནི་ཁོ་འབད་ནི་འདི་གིས་ཏེ་ཁོ་གི་མིང་འདི་ལུ་ལྷའི་དབང་པོའི་རྒྱལ་མཚན་ཟེར། ལྷའི་དབང་པོ་གཞན་མི་ཆ་ཁྱབ་སུམ་ཅུ་སོ་གཉིས་སྦེ་བཞག། སུམ་ཅུ་སོ་གཉིས་ཀྱི་གྲལ་ཁ་ལས་མཐོ་ཤོས་འདི་ཁོ་འབད་ནི་འདི་གིས་ཁོ་གི་མིང་འདི་ལྷའི་དབང་པོའི་རྒྱལ་མཚན་ཟེར་སླབ་པ་ཅིན་ག་ཅི་གི་སྐྱོན་ཡོད་སྨོ་ལགས། སྒྲ་རྗེས་གྲུབ་སྦེ་བཞག་རུང་སྐྱོན་ག་ཅི་འདུག་ཟེར་ཞུ་ནི་ཨིན་ལགས། ཏེ་ཡང་ན་མིང་བཏགས་ས་ཅིག་འདི་སྒྲ་རྗེས་གྲུབ་སྦེ་མི་དགོ་པས། ཏེ་སྒྲ་འདོད་རྒྱལ་སྦེ་བཞག་རུང་བཏུབ་པས། ད་ཨ་ནི་ང་བཅས་ར་གི་རྫོང་ཁ་ནང་ལུ་རོགས་དང་ཕུ་ལས་ར་ཏེ་ང་ཤི་ན་ར་ལྷའི་དབང་པོའི་རྒྱལ་མཚན་ཟེར་ཨ་ནི་སྦེ་སླབ་ནི་ཡོད་མི་གི་སྲོལ་འདི་ད་འདི་ང་བཅས་ར་གི་དཔེ་ཆ་ལྟ་མི་འདི་ཚུ་གིས་དཔེ་ཆ་ནང་ལས་ཐོན་མི་མི་གོ་བ་མི་འགྲིག་པས་ལོ་ཟེར་ཞིནམ་ཏེ་དེ་ཚུ་གི་ཡིག་ཆ་རྙིངམ་འདི་ཚུ་ལུ་ཞིབ་འཚོལ་མ་འབད། རང་གི་གོ་བ་འདི་ཁར་བཀལ་སྦེ་འབད་ཞིནམ་ཏེ་རྫོང་ཁ་གི་ངག་ཤེས་ལེ་ཤ་ཅིག་ར་མེདཔ་བཏང་དེས་ཟེར་ཞུ་ནི་ཨིན་ལགས། ཨ་ནི་ཚུ་ང་རའི་གི་བསམ་འཆར་ཨིན། ཏེ་ད་ལྟོ་ནཱ་ལུ་ཏེ་ཨ་ཙི་རེ་འབྲེལ་བ་འདུག་ལགས། དེ་བཟུམ་སྦེ་ཨ་ནི་ང་བཅས་ནཱ་ལས་ཏེ་རུང་ཨ་ནི་གེ་སར་གྱི་རྣམ་ཐར་འདི་ཚུ་ནང་ལས་འབདཝ་ད་ལུ་ཏེ་བར་གྱི་བཙན་ཟེར་ཏེ་མི་ཐོན་ལགས། ཏེ་དེ་འབད་ནི་འདི་གིས་ང་བཅས་རའི་གི་རྫོང་ཁ་ནང་ལུ་འབད་བ་ཅིན་སྟེང་ཕྱོགས་ལྷ་བར་ཕྱོགས་བཙན་འོག་ཕྱོགས་ཀླུ་ཟེར་སླབ་ཨིན། ད་ཨ་ནི་གེ་སར་གྱི་རྣམ་ཐར་འདི་ཚུ་དང་བོད་ཀྱི་ངག་རྒྱུན་ཁ་སྐད་འདི་ཚུ་ནང་ལུ་བར་གྱི་གཉན་ཟེར་ཐོནམ་ད་ལུ་དེ་ལས་དོ་རུང་ཏེ་ང་བཅས་ཀྱིས་འགྱུར་བཅོས་རྐྱབ་ཞིནམ་ལས་བར་གྱི་བཙན་མེན་མས། བར་གྱི་གཉན་ཨིན་པས། དཔེ་ཆ་འདི་ཚུ་ནང་ལས་བཙན་ཟེར་གནམ་མེད་ས་མེད་ཐོན་ནི་མིན་ནུག། གཉན་ཟེར་ར་ཐོནམ་མས་ཟེར། ད་ཨ་ནི་ཚུ་འགྱུར་བཅོས་རྐྱབ་སྟེ་ལེ་ཤ་འདུག་ལགས། ཏེ་ད་རེས་ནངས་པ་ང་བཅས་ར་གི་ཨ་ནི་ཏེ་དཔེ་ཆ་ཁྱབ་ཆེ་བ་རེ་ད་ཨ་ནི་འདི་ཚུ་གི་སྐྱོན་ཨིན་མས། ད་ངེའི་ཁ་ཐུག་ལས་མདོར་བསྡུ་བ་ཅིན་ང་བཅས་ཀྱི་འབྲུག་པའི་ངག་ཤེས་ནང་ལུ་ལྷའི་དབང་པོའི་རྒྱལ་མཚན་ཟེར་སླབ་མི་འདི་ད་ཨ་ནི་འདི་ལུ་སྐྱོན་མེད། ཏེ་ཨིན་ཅི་མིན་ཅི་ར་ལྷའི་དབང་པོ་བརྒྱ་བྱིན་ཟེར་སླབ་དགོཔ་མེད་ལགས། ཡུལ་རང་རང་སོ་སོའི་གི་ས་གོ་ནང་ལུ་ངག་ཤེས་རེ་ཡོད་ལགས། ཏེ་ཨ་ནི་བཟུམ་སྦེ་དེ་ལས་ཏེ་ལྷ་ཡི་གི་རྒྱལཔོ་ཚངས་པ་ཟེར་ཡོད་སྨོ་ལགས། ཚངས་པ་ཟེར། དེ་ལས་དེ་ཚུ་དེ་ལས་ཏེ་ང་བཅས་ར་གི་དེ་ལས་ཏེ་རྫོང་ཁ་ནང་ལུ་ངག་ཤེས་ནང་འདི་ཅོག་ར་གཅིག་སྦེ་བཞག་ནུག་ལགས། དེ་བཟུམ་སྦེ་ཏེ་ང་བཅས་ར་གི་ང་བཅས་དང་ཁ་སྐད་གཅིག་མཚུངས་འབད་མི་དེ་བོདཔ་ཨིན་མས་པ་ལགས། བོད་ཀྱི་ཁ་སྐད་ནང་ལུ་སོ་སོ་ཅིག་སླབ། ང་བཅས་ནང་ལུ་སོ་སོ་ཅིག་སླབ་མི་གི་ལེ་ཤ་ཡོད་ལགས། ཨ་ནི་བཟུམ་དེ་གིས་སྦེ། དེ་ལས་ཏེ་དཔེར་ན་ད་ལྟོ་ཨིནྡྲ་ཟེར་མི་འདི་ཀོའུ་ཤི་ཀ་ཟེར་མི་འདི་ང་བཅས་ཀྱི་དཔེ་ཆ་ནང་ལུ་བཟུམ་ཅིག་འབད་བ་ཅིན་ལྷའི་དབང་པོ་བརྒྱ་བྱིན་གྱི་མཚན་གྱི་རྣམ་གྲངས་ལུ་ཀོའུ་ཤི་ཀ་ལོ། དེ་ལས་ཨིནྡྲ་ཟེར་མི་འདི་གནམ་མེད་ས་མེད་མི་ཐོན། ཨིནྡྲ་ཟེར་མི་འདི་རྒྱ་གར་ཁོ་རའི་གི་ཨ་ནི་བཟུམ་ཅིག་འདུག། དཔེ་ཆ་ནང་ལས་འབད་བ་ཅིན་དེ་ལག་ལེན་མི་འཐབ། ཀོའུ་ཤི་ཀ་ཟེར་མི་འདི་ར་ཐོན་མས། ཏེ་ཀོའུ་ཤི་ཀ་ཟེར་མི་ག་སྨོ་ཟེརཝ་ད་ལུ་ཏེ་བོདཔ་འདི་ཚུ་གི་བརྒྱ་བྱིན་ཨིན་ཟེར་སླབ་མས། ཏེ་ང་བཅས་འབྲུགཔ་ཚུ་གིས་ཀོའུ་ཤི་ཀ་ཟེར་འབུམ་དང་དེ་ཚུ་ནང་ཐོན་པ་ཅིན་ཨིན་ཅི་མིན་ཅི་ལྷའི་དབང་པོ་བརྒྱ་བྱིན་ཟེར་སླབ་དགོཔ་མེད་པ་དེ་ལགས། བཅས་འབྲུག་པའི་གི་ངག་ཤེས་ནང་ལུ་ཀོ་ཤི་ཀ་ཟེར་མི་ག་སྨོ་ཟེར་བ་ཅིན་ལྷ་ཡི་དབང་པོའི་རྒྱལ་མཚན་ཟེར། ལྷ་ཡི་དབང་པོའི་རྒྱལ་མཚན་ཟེར་ནི་ག་སྨོ་ཟེར་བ་ཅིན་ཨ་ནི་33གྱི་ལྷ་ཡི་ཡུལ་ལུ་དེ་ལས་ཏེ་རྒྱལཔོ་ངེའི་དབང་པོ་32དེ་ལས་དེ་གི་ལྟག་ལུ་རྒྱལཔོ་མཐོ་ཤོས་མཐོ་ཤོས་འདི་ར་ད་ཨ་ནི་ཀོ་ཤི་ཀ་འདི་ཨིན། ད་ཨ་ནི་ཀོ་ཤི་ཀ་འདི་ང་བཅས་རྫོང་ཁ་ནང་ལུ་ག་ཅི་སླབ་སྨོ་ཟེར་བ་ཅིན་ལྷ་ཡི་དབང་པོའི་རྒྱལ་མཚན་ཨིན་ཟེར། དེ་འབད་ནི་འདི་གིས་ཞབས་ཁྲ་ནང་ཡང་ལྷ་ཡི་དབང་པོ་བརྒྱ་བྱིན་མ་མཇལ་བ་ཟེར་ཨིན་ཅི་མིན་ཅི་སླབ་དགོ་མི་ཨིན་ལགས་མ་རེད་ག་ག་སྦེ། ལྷ་ཡི་དབང་པོའི་རྒྱལ་མཚན་མ་མཇལ་བ་ཟེར། ཏེ་འབྲུག་པའི་གི་ཁ་ཨིན་མས་ཏེ་ལགས། རྫོང་ཁ་ཨིན་མས་ཏེ། ད་ཨ་ནི་འདི་ཚུ་བཞག་ཞིནམ་ལས་ཏེ་ཨ་ནི་ཚུ་ལུ་རྫོང་ཁ་ལུ་ཞབས་ཏོག་མེན་པར་ཞབས་འདྲེན་ཨིན་པས་ཟེར་ཞུ་ནི་ཨིན་ལགས། ལྷ་ཡི་དབང་པོ་བརྒྱ་བྱིན་ཟེར་མི་འདི་འཛོལ་བ་མེད་ལགས། ལྷ་ཡི་དབང་པོ་བརྒྱ་བྱིན། ལྷ་ཡི་དབང་པོ་བརྒྱ་བྱིན་ཟེར་སླབ་རུང་ཏེ་ལྷ་ཡི་དབང་པོ་བརྒྱ་བྱིན་འདི་གི་མིང་གི་རྣམ་གྲངས་ཨིན་ལགས། མིང་གི་རྣམ་གྲངས་ཨིན་ལགས། ང་བཅས་ར་གི་དཔེར་ན་སངས་རྒྱས་ཤཱཀྱ་ཐུབ་པ་བཟུམ་ཅིག་འབད་ས་ཅིག་རུང་ར་ཏེ་ཁོ་གི་མཚན་འདི་ལུ་ཏེ་མ་འདྲཝ་མ་འདྲཝ་སྦེ་རྒྱལ་སྲས་དོན་ཀུན་གྲུབ་པ་ལོ། སངས་རྒྱས་ཤཱཀྱ་ཐུབ་པ་ལོ། ཤཱཀྱའི་སེང་གེ་ལོ་ཟེར། དེ་བཟུམ་སྦེ་གོའུ་ཏམ་པ་ལོ། ཤཱཀྱ་མུ་ནི་ལོ་ཟེར། ག་དེ་སྦེ་སླབ་རུང་ཁོ་གི་མིང་གི་རྣམ་གྲངས་ཨིན་ལགས། ཨ་ནི་བཟུམ་སྦེ་ད་ངེ་གི་སེམས་ཁ་ལུ་འདི་ལྷ་ཡི་དབང་པོ་རྒྱལ་མཚན་ཟེར་མི་འདི་ལུ་སྒྲ་རྗེས་གྲུབ་སྦེ་མིང་འདི་ལུ་སྒྲ་རྗེས་གྲུབ་སྦེ་སླབ་རུང་ང་བཅས་ར་གིས་སྒྲུབ་ཚུགས་པས། སྒྲ་འདོད་རྒྱལ་སྦེ་སླབ་རུང་བཏུབ་པས། དེ་འབད་ནི་འདི་གིས་ད་ལྟོ་ལྷ་ཡི་དབང་པོ་བརྒྱ་བྱིན་དང་བར་གྱི་བཙན་དང་གཉན་ཟེར་མི་རྐྱངམ་གཅིག་གི་ལོ་རྒྱུས་ཞུ་དོ་ལགས། ད་རུང་དེ་བཟུམ་སྦེ་ང་བཅས་ར་གིས་ལེ་ཤ་བསྒྱུར་བཅོས་བཏང་སྟེ་འདུག་ལགས། ཨ་ནི་རྫོང་ཁ་གི་ངག་ཤེས་ངོ་མ་འདི་ཚུ་བཀོ་བཞག་སྦེ་དཔེ་ཆ་རྐྱངམ་གཅིག་གི་གོ་བ་བཀལ་སྦེ་མས། ད་ཨ་ནི་འདི་ཚུ་འདི་ཨ་ཙི་ཙི་ཐུགས་བཞེད་གནང་དགོཔ་སྦོམ་ར་འདུག་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ། ད་རེས་ཨ་ནེམ་ཅིག་སྦེ་བཞག་དགོ་ནི་མས་ལགས།